དཔལ་ལྡན་བླ་མ་དམ་པ་རྣམས་ལ་ཕྱག་འཚལ་ལོ་ཟེར། ད་གང་ཤར་གཏམ་གྱི་ཕྲེང་བ་གི་འཕྲོ་མཐུད་ལགས། ད་དེ་ཚེ་གི་འཕྲོ་མཐུད་འདི་ད་དེ་ནས་སྤྱི་ལོ་1992་རང་ལུགས་ཆུ་སྤྲེལ་ཟླ་བ་དང་པའི་ཚེས་15་ལ། དད་སྦྱིན་ཨམ་རྡོ་རུམ་བཟའ་ཚང་དང་སྨིན་དྲུག་བཟའ་ཚང་བཅས་ནས་བསྐུལ་ངོར་ཐིམ་ཕུག་བདེ་ཆེན་ཕོ་བྲང་གི་སློབ་གྲྭའི་ཐང་ནང་བཀའ་འགྱུར་ལུང་ཐེངས་དང་པོ་འགོ་འཛུགས་ཟེར་མི་འདི་ཨ་ནི་མས་སྨོ། ད་ང་བཅས་ཀྱི་སྐྱབས་རྗེ་རིན་པོ་ཆེ་གིས་ཏེ་བཀའ་འགྱུར་གྱི་ལུང་ཚར་ལེ་ཤ་ཅིག་གནང་ཡི་ལགས། ཏེ་བླ་མའི་ནང་གནང་མི་གི་ནང་ལས་ད་དང་པ་ར་ཏེ་འབད་བ་ཅིན་སྤྱི་ལོ་1992་ལུ་མས། རང་ལུགས་གནམ་ལོ་འབད་བ་ཅིན་ཆུ་སྤྲེལ་མས། ཟླཝ་དང་པའི་གི་ཚེས་15་ལུ་དེ་ལས་ཡར་གོང་ལས་ཐོན་མི་གི་དེ་ལས་དད་པ་དང་ལྡན་པའི་གི་སྦྱིན་བདག་ཏེ་ཤེས་མ་རིན་ཆེན་གྱི་ཨམ་རྡོ་རུམ་བཟའ་ཚང་ཟེར་བ་ཅིན་ཨམ་རྡོ་རུམ་དང་ཤེས་མ་རིན་ཆེན། སྨིན་དྲུག་བཟའ་ཚང་ཟེར་བ་ཅིན་དེ་ལས་ཨམ་སྨིན་དྲུག་དང་དེ་ལས་ཚོང་དཔོན་སངས་རྒྱས་དབང་འདུས་བཟའ་ཚང་། ད་ཁོང་སྦྱིན་བདག་ཏེ་གཙོ་བོ་ཁོང་བཟའ་མི་ཏེ་གཉིས་ཀྱིས་སྦེ་ཏེ་ཐོན་ཏེ་གི་སྦེ་ཏེ་ཁོང་གིས་ཏེ་བཀའ་འགྱུར་གྱི་ལུང་ཅིག་གསོལཝ་བཏབ་བཏབཔ་ཨིན་པས་ལགས། ད་ཨ་ནི་བཀའ་འགྱུར་གྱི་ལུང་ཅིག་གསོལཝ་བཏབ་ལས་བརྟེན་ཏེ་གི་སྦེ་ཏེ་ཁོང་གིས་གསོལཝ་བཏབ་པའི་གི་ངོ་ནང་ལུ་ཏེ་ད་ས་གནས་འདི་འབད་བ་ཅིན་ཏེ་ཐིམ་ཕུག་བདེ་ཆེན་ཕོ་བྲང་གི་སློབ་གྲྭ་གི་ཐང་ནང་ལུ་སྦེ་བཀའ་འགྱུར་གྱི་ལུང་ཏེ་ཐེངས་དང་པོ་འདི་འགོ་བཙུགས་ཅི་ཟེར་མས་ལགས། ཟླཝ་དང་པའི་ནང་ཨིན་མས། ད་བཀའ་འགྱུར་གྱི་ལུང་འདི་གི་ཐད་དུ་ལུ་ཏེ་བསམ་ཚུལ་མ་འདྲཝ་ལེ་ཤ་འདུག་ཟེར་མས། ད་ཏེ་བླམ་ལ་ལུ་ཅིག་གིས་འབད་བ་ཅིན་ཏེ་ཕྱིས་སུ་ལུང་རྒྱུན་གཞན་ལ་སྤེལ་ནུས་པའི་སྐྱེས་བུ་དམ་པ་མེད་ན། སྤྱིར་བཏང་སྐྱ་སེར་ཕོ་མོ་འདུས་པ་ཙམ་ལ་ལུང་ཀློག་པ་ནི་སྙིང་པོ་ཆེར་མེད་པར་གསུང་མཁན་ཡོད་ནའང་། ཁོ་བོ་རང་གི་སེམས་ཚུལ་ནི་ཟེར་བ་ལས་ཏེ་ད་ཨ་ནི་ད་བཀའ་འགྱུར་ལུང་འདི་གནང་མི་གི་སྐབས་ལུ་ཏེ་བླམ་ལ་ལུ་ཅིག་གིས་ཏེ་ད་ཐུགས་འཆར་འབད་བ་ཅིན་ད་ལོག་ཤུལ་ཤུལ་ཕར་སྤེལ་ཚུགས་མི་གི་ཏེ་སྐྱེས་བུ་དམ་པ་རེ་མེདཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ང་བཅས་ར་མི་ཆ་མཉམ་ཏེ་ད་ཡི་གུ་ལྷག་ཚུགསཔ་མ་ཚུགསཔ་དེ་ལས་ཏེ་ཆོས་ལུ་དད་པ་ཡོད་མེད་དེ་ལས་བཀའ་འགྱུར་གྱི་ལུང་ཤུལ་ཤུལ་ཕར་སྤེལ་ཚུགས་མ་ཚུགསཔ་གི་ཏེ་ད་དེ་ཚུ་ག་ནི་ཡང་མེད་པར་ཏེ་མི་ལེ་ཤ་ཅིག་འདུས་པའི་གི་སྦུག་ལུ་ཏེ་བཀའ་འགྱུར་གྱི་ལུང་ལྷག་པས་ཟེར། ཏེ་བླ་མ་བཀའ་འགྱུར་གྱི་ལུང་གནང་མི་གིས་གནང་ཏེ་མར་ལས་ཞུ་མི་གིས་གནམ་མེད་ས་མེད་ཀྱི་འུ་ཐབ་ཏེ་དེ་སྦེ་འབད་མི་འདི་ལུ་སྙིང་པོ་ཅིག་ག་ནི་ཡང་མེད་ཟེར་གསུང་མི་འདུག་ཟེར་མས། དེ་འབདཝ་ད་ལུ་ཏེ་ཁྲི་རབས་70་པ་ཁོ་རའི་གི་ཐུགས་འཆར་བཟུམ་ཏེ་འབད་བ་ཅིན་ཏེ་ད་ཁོ་རའི་གི་ཐུགས་འཆར་འདི་བླམ་ལ་ལུ་ཅིག་གིས་ཨ་ནི་སྦེ་གསུངམ་མས་ཟེར་མས། དེ་འབདཝ་ད་ལུ་ཁྲི་རབས་70་པ་ཁོ་རའི་གི་ཐུགས་འཆར་འདི་འབད་བ་ཅིན་ཕྱིའི་ལུང་རྒྱུན་སྤེལ་ནུས་མཁན་ཡོད་མི་གི་ཁ་ཚོན་ད་ལྟ་མི་ཆོད་ཀྱང་ཟེར་མས་པ། ཏེ་ལོག་ཤུལ་ཤུལ་བཀའ་འགྱུར་གྱི་ལུང་སྤེལ་ཚུགས་མི་ཚུགས་ཀྱི་ཁ་ཚོན་འདི་ད་ལྟོ་འགོ་ལས་བཅད་མི་ཚུགས་ཟེར། ཏེ་དཔེ་བཞག་པ་ཅིན་ད་བཀའ་འགྱུར་གྱི་ལུང་གནང་མི་གནས་སྐབས་ནང་ལུ་དེ་ནང་ལུ་སྐྱེས་བུ་དམ་པ་རེ་རེ་གཉིས་གཉིས་ཏེ་དེ་བ་དགུང་ལོ་ཆུང་ད་དེ་གིས་ཏེ་ད་མ་ཚ་ཁ་ཅིག་མི་ཚུགས་འོང་ཟེར་ཏེ་ང་བཅས་ར་ཨ་ནི་སྦེ་མནོ་མི་འདུག་པ་སྨོ། ཏེ་ད་ང་བཅས་ར་སྐྱེས་ཕོ་རྒས་ཟེར་མི་འདི་ཕོ་ཁ་དོག་ལུ་མ་བལྟ་ཟེར། ཏེ་ཧེ་མ་ཆུང་ཀུ་ཅིག་གི་སྐབས་ལུ་ཏེ་ཨ་ནི་སྦེ་ཏེ་བཟོ་ལྟ་ཡང་ཉེ་དྲགས། དེ་ལས་སློབ་སྦྱོང་གི་ཏེ་རིག་པ་ཟེར་གནམ་མེད་ས་མེད་མེད། ཨའུ་ད་དེ་གིས་ཏེ་ད་མ་གོ་ཆོད་ཆོད་ཆོད་མི་འདྲ་ཡང་མནོ་བ་ཅིན་ཨ་ནི་གིས་ནམ་ཅིག་གི་ཚེ་བསྟན་པ་འཛིན་ཏེ་འོང་མས་པ། ད་ང་བཅས་ར་ཆུང་ཀུ་ཅིག་ཁ་ལས་དེ་ལས་ཕ་མའི་གི་ཕམ་དྲག་པའི་གི་ཨ་ལུ་དེ་ལས་སློབ་དཔོན་གནམ་མེད་ས་མེད་ཀྱི་རོགས་མགུ་བདེ་དྲགས་ཀྱི་སློབ་ཕྲུག། ད་ཨ་ནི་ཏེ་ཨ་ལུ་འདི་ཁོ་ར་འབད་རུང་ཏེ་བ་ག་ཅི་འབད་རུང་ཏེ་ཁ་ལས་ག་ཅི་ལོ་ང་བཅས་འབད་བ་ཅིན་དབང་པོ་གསལ་དྲགས་བློ་རིག་རྣོ་དྲགས། ཨའུ་ད་མ་འབད་ཨ་ནི་སྦེ་ཨ་ནི་གིས་ཅིག་འབད་ནི་མས་སྨ་རེ་མནོ་བ་ཅིན་ཏེ་ཡུདཔ་ཅིག་ལས་བར་ན་ཁོ་ལས་དེ་ལས་རྐྱེན་དང་བར་ཆད་དང་ཕྱད་པའི་སྒང་ལས་དེ་ལས་ཏེ་ག་མེད་གོ་མེད་ཐལ་ཏེ་གི་སྦེ་ཏེ་ཨ་ནི་སྦེ་འགྱོ་མི་ཡོད་ལགས། ཏེ་ང་བཅས་ར་དཔེ་ཆ་ལྟ་མི་འབད་རུང་ཧེ་མ་དཔེ་ཆ་འདི་འགོ་བཙུགསཔ་ད་ལུ་ཏེ་ལ་ལུ་ཅིག་དཔེ་ཆ་ཚིག་ཏེ་ཅིག་ཤེས་ནི་ལུ་ཡང་གནམ་མེད་ས་མེད་ཀྱི་ལཱ་ཁག་རྐྱབ། ཨའུ་ད་དེ་གིས་འདི་དཔེ་ཆ་ལྟ་ལྟ་ས་ཅིག་སྐྱེལ་མི་ཚུགས་ནི་མས་མནོ་བ་ཅིན་དེ་གི་རིམ་པ་བཞིན་དུ་སྦེ་ཁོ་ར་དཔེ་ཆ་འདི་དང་གཅིག་ཁར་ཕར་སྦྱང་བ་ཚུད། དེ་ལས་གོ་རྟོགས་ཅིག་འོང་། དེ་ལས་སྤྲོ་བ་ཅིག་སྐྱེ། དེ་ལས་ཕར་ཨ་ནི་བདའ་སྟེ་འགྱོ་དགོ་ལས་ནམ་ཅིག་གི་ཚེ་དགེ་བའི་བཤེས་གཉེན་ཐོན་མི་ལེ་ཤ་འདུག་པ་ཏེ། ད་ཧེ་མ་མར་ལས་ཡར་ཆུང་ཀུ་ཅིག་ཁར་ཏེ་ང་བཅས་ར་ཏེ་ད་དག་ཡིག་རིག་གནས་འབད་རུང་ཏེ་དེ་ལས་བསྡུས་གྲྭ་བློ་རིག་རྟགས་རིགས་འབད་རུང་དེ་ཚུ་གནམ་མེད་ས་མེད་ཀྱི་ཁ་བདེ་དྲགས་ལྕེ་བདེ་དྲགས། དེ་ལས་ཏེ་མི་སྦུག་ལུ་རྩོད་པ་ཅིག་རྐྱབ་རུང་སྤོབས་པ་ཡོད། ཨ་ནི་སྦེ་འབད་མི་ཨ་ལུ་ཅིག་ཝའི་ད་མ་ཨ་ནི་གིས་ཅིག་འབད་ནི་མས་མནོ་བ་ཅིན་ཡུདཔ་ཅིག་ལས་ཡར་ཏེ་གཅིག་ཁར་ལུ་ལྷོད་པའི་སྒང་ལས་དེ་ལས་བ་ལང་བྱ་ཤུགས་ཐལ་བཀྲ་མ་བྱ་རུང་བཀྲ་མ་ཤིསཔ་དང་གཅིག་ཁར་ཁ་བསྡོམས། དེ་ཚུ་གིས་བསྟན་པ་ལུ་ཕན་ཐོགས་མ་ཚུགས་མི་ལེ་ཤ་འདུག་ལགས། ཏེ་ང་བཅས་ར་གི་མིག་མཐོང་ལག་ཟུང་འདྲ་ཏེ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ལོག་ཤུལ་ཤུལ་ལུ་ཏེ་བཀའ་འགྱུར་གྱི་ལུང་གནང་ཚུགས་མི་ཚུགས་ཀྱི་འདི་ཏེ་ད་ལྟོ་ག་གིས་ཕོ་མི་མཐོང་ཟེར་ལོ་རྒྱུས་མས་པ་སྨོ་ཤིག་ལགས། རྒྱུ་མཚན་དེ་ལུ་བརྟེན་ཏེ་གིས་སྦེ་ད་ང་བཅས་ར་ད་ལོག་ཤུལ་ཤུལ་ལུ་ཏེ་ད་ལུང་རྒྱུན་སྤེལ་ཚུགས་མི་ཚུགས་ཀྱི་ད་དེ་ཚུ་གི་རྣམ་གཞག་ལུ་མ་བལྟ་བར་ཞིནམ་ད་ ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་ལྷག་པར་དུ་ཏེ་བདག་ཅག་གི་སྟོན་པ་བཀའ་དྲིན་ཅན་གྱི་གསུང་བྱིན་རླབས་ཅན་ཨིན་པས་ལོ་སྨོ། ཏེ་ཚིག་གཅིག་ཚིགས་སུ་བཅད་པ་གཅིག་ཏེ་རྣ་བར་ཐོས་ཏེ་འབད་དེ་འབད་ས་ཅིག་རུང་དེ་གི་བག་ཆགས་ཀྱིས་ཚེ་ཕྱི་མ་ཏེ་ང་བཅས་ར་ལྷ་དང་མི་ཡི་གི་གོ་འཕང་ཐོབ་མི་ལེ་ཤ་ཅིག་ཡོད་ལགས། ཧེ་མ་ཏེ་སློབ་དཔོན་བློ་གྲོས་བརྟན་པ་ཟེར་མི་འདི་ལགས། སློབ་དཔོན་དབྱིག་གཉེན་གྱི་སློབ་མ་ཏེ་ད་ང་བཅས་ར་མངོན་པ་རང་ལ་མཁས་པ་སློབ་དཔོན་བློ་གྲོས་བརྟན་པ་ཟེར་མི་འདི་ཏེ་རང་ལ་མཁས་པའི་གི་སློབ་མ་བཞི་ཡོད་པའི་གི་ནང་ལས་སློབ་དཔོན་བློ་གྲོས་བརྟན་པ་ཟེར་མི་འདི་ཧེ་མ་ཏེ་ད་སློབ་དཔོན་དབྱིག་གཉེན་ལྟ་བུ་ན་བུ་ཏེ་ང་བཅས་ར་གི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དང་ཏེ་ད་གཞུང་སྡེ་སྣོད་གསུམ་འདི་ཚུ་ཏེ་ད་ཞལ་འདོན་ཐུགས་ཐོག་ལས་གནང་མི་ཨིན་ཟེར་མས་པ། ད་སློབ་དཔོན་དབྱིག་གཉེན་གྱི་ད་ཐུགས་ལུ་ཡོད་པའི་གི་ཏེ་དཔེ་ཆ་འབད་བ་ཅིན་གཞུང་ལུགས་འབུམ་སྡེ་99་ཏེ་ད་ཐུགས་ལུ་ཡོད་པའི་ཨིན་ཟེར་མས་ལགས། ད་ང་བཅས་ར་ནཱ་དཔེ་ཚན་གཅིག་དང་གཉིས་ཏེ་ད་སེམས་ཁ་ལས་འཆོར་རུང་གནམ་མེད་ས་མེད་ཀྱི་ཏེ་མི་བཞག་རུང་ཡོད། ཏེ་ད་ཨ་ནི་སྦེ་ཡོན་ཏན་མཁས་དྲགས་སྦེ་བརྩིཝ་མས་སྨོ། སློབ་དཔོན་དབྱིག་གཉེན་བཟུམ་ཅིག་འབད་བ་ཅིན་དེ་ལས་ཏེ་ང་བཅས་ར་ཏེ་སྐྱེ་བ་500་པཎྜི་ཏར་གྱུར་འདིར། སྤྱན་གྱི་ཕྲིན་ལས་འཆི་མེད་མདོག་ཐོབ་པ། གཞུང་ལུགས་འབུམ་སྡེ་99འི་གླེགས་བམ་ཆེ། དབྱིག་གཉེན་སངས་རྒྱས་གཉིས་པར་གྲགས་ལ་འདུད་ཟེར། ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཀྱི་བསྟོད་པ་ནང་ལུ་ཏེ་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་འབདཝ་ད་ལུ་གཞུང་ལུགས་འབུམ་སྡེ་92ཟེར་མི་འདི་ཁོ་གི་ཐུགས་ཐོག་ལས་ཐོན་མི་ཨིན་ཟེར། སློབ་དཔོན་དབྱིག་གཉེན་གྱི་ཐུགས་ཐོག་ལུ་ཡོད་པའི་གི་ཏེ་དཔེ་ཆ་འདི་ཚུ་ཆ་མཉམ་མར་ང་བཅས་ར་ཨ་ནི་ཞལ་འདོན་སྦེ་ཏེ་གནངམ་ད་ལུ་ཏིལ་མར་ཏེ་ཁྲོ་ནང་ལུ་ཏིལ་མར་བཀང་བཞག་སྟེ་ཨ་ནི་གི་སྦུག་ལུ་འཛུལ་སྦེ་སྦེ་གནས་མ་པ་ལས་མ་འཛིན་པར་ཏེ་མགུ་ལས་མཇུག་ཐག་ཏེ་ཐུགས་ཐོག་ལུ་ཡོད་པའི་གི་གཞུང་འདི་ཚུ་མར་ཞལ་འདོན་སྦེ་གནངམ་ད་ལུ་ཉིནམ་12ཞག་12ཏེ་ཨ་ནེམ་ཅིག་འགོར་ཡི་ཟེར་ལོ་རྒྱུས་འདུག་ལགས། ད་ཨ་ནི་སློབ་དཔོན་དབྱིག་གཉེན་ཞལ་འདོན་གནང་མི་གི་སྐབས་ལུ་ལྟ་བུ་ན་བུ་ཨ་ནི་མགོ་མཇུག་གུ་ཆགས་སྦེ་སྦེ་ཏེ་ད་ལ་ལུ་གིས་བྱ་ཕུག་རོན་ཟེར་སླབ་ཨིན་པས། ད་ཨ་ནི་བྱ་ཕུག་རོན་ཅིག་གིས་ལྟ་བུ་ན་བུ་ཨ་ནི་ཏེ་སློབ་དཔོན་དབྱིག་གཉེན་ཞལ་འདོན་གནང་ས་ལུ་ཁོ་གིས་ཉན་ཏེ། ད་ཨ་ནི་ཁོ་ཉན་མི་གི་བག་ཆགས་ལས་བརྟེན་ཏེ་གིས་སྦེ་ཏེ་ཕུག་རོན་འདི་ཚེ་ལས་འདས། ཏེ་ལོག་ཤུལ་ཤུལ་དེ་ལས་ཏེ་མི་ལུས་རིན་པོ་ཆེ་ཐོབ། ལོག་སྟེ་ར་སློབ་དཔོན་དབྱིག་གཉེན་གྱི་ཏེ་སློབ་མ་སྦེ་སྐྱེས་ཏེ་གིས་སློབ་དཔོན་བློ་གྲོས་བརྟན་པ་ཟེར་མི་འདི་ཨ་ནི་ཨིན་ཟེར་ཏེ་ང་བཅས་ར་ཏེ་ཡིག་ཆ་ཚད་ལྡན་འདི་ཚུ་ནང་ལུ་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་འབདཝ་ད་ལུ་དམ་པའི་གི་ཆོས་ཚིག་བཞི་ཚིགས་སུ་བཅད་པ་ཅིག་ཏེ་ང་བཅས་ཀྱི་རྣ་ཡི་གི་ལམ་དུ་ལྷུང་བ་གིས་ཀྱང་ཏེ་དེ་གི་རྒྱུད་ལུ་བག་ཆགས་བཟང་པོ་བཞག། ཐར་པའི་གི་ས་བོན་བཞག་སྟེ་གིས་སྦེ་ཏེ་ཚེ་ཕྱི་མ་ལྷ་དང་མི་ཡི་གི་གོ་འཕང་ཏེ་ཐོབ་ཚུགས་ཟེར་དེ་སྦེ་གསུངས་ཏེ་འདུག་པ། ད་ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་སྔོན་གང་ཞིག་གིས་དུད་འགྲོའི་རྣ་བར་ཆོས་ཚིགས་བཅད་གཅིག་གམ་སངས་རྒྱས་ཀྱི་མཚན་ཙམ་རྣ་བར་སྒྲོགས་པས་ཀྱང་མི་ལུས་ཐོབ་སྟེ་དགྲ་བཅོམ་པར་གྱུར་པའི་ལོ་རྒྱུས་འདུག་ན་ཟེར། ད་མདོ་སྡེ་འདི་ཚུ་ནང་ལུ་གཏམ་རྒྱུད་འདུག་ཟེར་མས་པ། ཏེ་ཧེ་མ་ཏེ་ད་དུད་འགྲོ་གི་རྣ་བ་ལུ་ཆོས་ཚིག་གཅིག་ཚིགས་སུ་བཅད་པ་གཅིག་ཡང་ན་སངས་རྒྱས་ཀྱི་མཚན་ཙམ་ཅིག་ཏེ་རྣ་བ་ལུ་སྒྲོག་སྟེ་གིས་སྦེ་དེ་སྦེ་ས་ཅིག་རུང་དུད་འགྲོ་གི་རྣ་བ་ལུ་ཨ་ནི་སྦེ་སྒྲོག་པ་ཅིན་ད་ཨ་ནི་གིས་ཚེ་ཕྱི་མ་མི་ལུས་ཐོབ་སྟེ་གིས་སྦེ་ཏེ་ལོག་དགྲ་བཅོམ་པའི་གོ་འཕང་ཐོབ་མི་གི་གཏམ་རྒྱུད་འདི་ཚུ་ཏེ་སངས་རྒྱས་ཀྱི་མདོ་སྡེ་འདི་ཚུ་ནང་ལུ་གསུངས་ཏེ་གིས་ཡོད་ཟེར། ཏེ་ང་བཅས་ར་མི་ཤི་རནམ་ད་ལུ་ཡང་ཏེ་རྣ་བ་བཅོམ་ལྡན་འདས་དེ་བཞིན་གཤེགས་པ་ཏེ་ག་ཅི་ལོ། བཅོམ་ལྡན་འདས་དེ་བཞིན་གཤེགས་པ་སྨན་གྱི་བླ་བཻ་ཌཱུརྱའི་འོད་ཀྱི་རྒྱལ་པོ་གི་མཚན། དེ་བཟུམ་སྦེ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་མགོན་པོ་འོད་དཔག་ཏུ་མེད་པའི་གི་མཚན་ཨ་ནི་འདི་ཚུ་ཏེ་རྣ་བ་ལུ་སྒྲོག། རྣ་བ་ལུ་ཐོས་པ་ཅིན་ཏེ་དེ་གི་ཏེ་ད་ཐུགས་རྗེ་དེ་གི་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་ད་སེམས་ཅན་ག་ར་འབད་དེ་འབད་ས་ཅིག་རུང་ཏེ་འཆི་ཁ་ལུ་སངས་རྒྱས་དང་བྱང་ཆུབ་སེམས་དཔའ་གི་མཚན་འདི་ཚུ་ཏེ་ང་བཅས་ར་གི་རྣ་བ་ལུ་གོ་བ་ཅིན་ཏེ་རྒྱུ་དེ་རྐྱེན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཕྱི་མ་ངན་སོང་གི་སྡུག་བསྔལ་མི་མྱོང་མ་སླར་ཡང་ལྷ་དང་མི་ཡི་གི་ཏེ་ལུས་རིན་པོ་ཆེ་ཐོབ་པའི་གི་ཏེ་ལོ་རྒྱུས་ཡོད་ཡོད་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་ཤི་རནམ་ད་ལུ་དེ་ལས་ཏེ་ད་གནམ་མེད་ས་མེད་ཀྱི་ཁག་ཆེ་དྲགས་འདི་ཏེ་སངས་རྒྱས་ཀྱི་མཚན་དང་གཟུངས་སྔགས་བྱིན་རླབས་ཅན་འདི་ཚུ་ཏེ་རྣམ་ཅོ་ནང་པ་སླབ་ནི་ཁག་ཆེ་ཡི་ཟེར་མས་པ། ད་ཨ་ནི་རུང་ཧེ་མ་གི་ཏེ་བླམ་འདི་ཚུ་གིས་ཨ་ནི་སྦེ་མཛདཔ་མས་སྨོ་ལགས། ད་གཟུངས་སྔགས་ལ་ལུ་ཅིག་ཐོས་པ་ཙམ་ཅིག་གིས་ཐོས་གྲོལ། རེག་པ་ཙམ་ཅིག་གིས་རེག་གྲོལ། མཐོང་བ་ཙམ་ཅིག་གིས་མཐོང་གྲོལ། མྱོང་བ་ཙམ་ཅིག་གིས་མྱོང་གྲོལ་ཟེར་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་དཔེར་ན་ལུ་ང་བཅས་ར་མཐོང་གྲོལ་ཟེར་སླབ་མི་འདི་ཏེ་ད་ད་རེས་ནངས་པ་ང་བཅས་ར་མཐོང་གྲོལ་ཟེར་བྱིན་ནི་འདུག། ཏེ་གུ་རུ་མཚན་བརྒྱད། འཕགས་པའི་གནས་བརྟན་16། དེ་བཟུམ་སྦེ་ང་བཅས་ར་གི་ཏེ་ད་འཁྲུངས་རབས་ཕུན་སུམ་ཚོགས། ད་བྱང་ཆུབ་སེམས་དཔའ་ཉེ་སྲས་ཆེན་བརྒྱད། འཕགས་པ་སྤྱན་རས་གཟིགས་ཀྱི་ལྷ་ཚོགས། ད་ཨ་ནི་གྲུབ་ཐོབ་ཐང་སྟོང་རྒྱལ་པོའི་གི་ལྷ་ཚོགས་ག་ཅི་ལོ་མཐོང་གྲོལ་ཨ་ནི་འདི་ཚུ་འདུག། ད་ཨ་ནི་འདི་ཚུ་ཏེ་ང་བཅས་ར་མཇལཝ་ཙམ་ཅིག་གིས་ཏེ་ཨ་ནི་མཇལ་མི་འདི་གིས་ ཏེ་སེམས་ཅན་དེ་གི་རྒྱུད་ལུ་ཐར་པའི་གི་ས་བོན་བཞག་སྟེ་ཕྱི་མ་ངན་སོང་གི་སྡུག་བསྔལ་མྱོང་མ་དགོ་པར་ཏེ་ངན་སོང་གི་སྡུག་བསྔལ་ལས་གྲོལ་ཚུགས་ནི་དེ་གིས་མཐོང་གྲོལ་ཟེར། ད་དེ་དང་ཅོག་ར་འཐདཔ་སྦེ་ལ་ལུ་ཅིག་ཏེ་ང་བཅས་ར་རྣ་བར་ཐོས་ཙམ་ཅིག་གིས་ཏེ་གྲོལ་མི་ཟེར། ཐོས་གྲོལ་ཟེརཝ་ད་ལུ་ཨིན་ཅི་མིན་ཅི་ཏེ་ཕར་གཏེར་སྟོན་ཀརྨ་གླིང་པ་གི་ཏེ་ཐོས་གྲོལ་པོ་ཏི་བཅུ་བདུན་ལུ་མནོ་བསམ་བཏང་ནི་མེན་པར་ཞིནམ་ད་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཚན་ལན་གཅིག་ཏེ་སེམས་ཅན་ག་ཡི་གི་རྣ་བར་ཐོས་ཏེ་འབད་དེ་འབད་ས་ཅིག་རུང་དེ་དག་ཐམས་ཅད་ཏེ་ད་ངན་སོང་གི་སྡུག་བསྔལ་ལས་གྲོལ་ནི་གི་ནུས་པ་ཡོད་ནི་དེ་གིས་ཏེ་དེ་ལུ་ཐོས་གྲོལ་ཟེར་སླབ་ཨིན་པས་ལགས། ད་ཆོས་ཁོ་ར་ངོ་མ་དེ་ཕར་བཞག། དཔེར་ན་ལུ་དམ་པའི་གི་ཆོས་བརྡུང་ནི་གི་སྒྲ་ཙམ་ཡང་ཆོས་ཐུན་བསྡུ་རིམ་དང་གི་ཁང་གི་སྒྲ། གསོ་སྦྱོང་ཚོགས་རིམ་དང་གི་དགེ་འདུན་གྱི་སྒྲ་འདི་ཚུ་ཐོས་པ་ཙམ་ཅིག་གིས་ཏེ་ཕྱི་མ་སྨིན་གྲོལ་རིན་པོ་ཆེ་ཐོབ་ཚུགས་པའི་གི་ནུས་པ་ཡོད་ཟེར་སངས་རྒྱས་ཀྱི་མདོ་སྡེ་འདི་ཚུ་ནང་ལེ་ཤ་གསུངས་ཏེ་ཡོད་ལགས། དཔེར་ན་ལུ་རྔ་བོ་ཆེ་ཡི་སྒྲ་མདོ་ཟེར་མི་འདི་ཚུ་ཏེ་ད་ལྷ་ཡི་གི་རྔ་བོ་ཆེ་ཡི་གི་སྒྲ་འདི་ཏེ་གོ་བ་ཙམ་ཅིག་གིས་དེ་ལས་ཕྱི་མ་ངན་སོང་གི་སྡུག་བསྔལ་མྱོང་མི་དགོ་པར་ད་ཨ་ནི་སྦེ་འགྱོ་ཚུགས་ཟེར་གྱི་ད་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཏེ་གསུངས་ཏེ་འདུག། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་བཀའ་འགྱུར་ཟེར་མི་འདི་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ད་བསྐལ་ཆེན་གྲངས་མེད་གསུམ་གྱི་རིང་ལུ་ཚོགས་བསགས་སྒྲིབ་པ་སྦྱངས་མཐར་མངོན་པར་རྫོགས་པར་སངས་རྒྱས་པའི་གི་ཏེ་ད་ཁོ་ར་གིས་ཏེ་ཉམས་སུ་ལེན་པའི་གི་ཆོས་འདི་མར་ང་བཅས་ལུ་གསུངམ་ཨིན་པས་ལགས། ཏེ་དེ་བ་བྱིན་ན་ཆོས་ག་ཅི་ཡོད། ད་ཨ་ནི་འདི་ཚུ་རྣ་བའི་གི་ལམ་དུ་ཐོས་པ་ཅིན་ཐོས་པ་ཙམ་ཅིག་གིས་ཐོས་གྲོལ་ངོ་མ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདིར་ཟེརཝ་ད་ལུ་ད་སྐབས་འདིར་བཀའ་འགྱུར་གྱི་ལུང་མར་སྟོན་མི་གནས་སྐབས་ནང་ལུ་ཏེ་འདུལ་བ་མདོ་སྡེ་མངོན་པ་ད་དེ་བཟུམ་སྦེ་གསང་སྔགས་ནང་འབད་བ་ཅིན་བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད། རྣལ་འབྱོར་བླ་ན་མེད་པའི་གི་རྒྱུད་ལུ་ཕ་བླ་ན་མེད་པ་མ་བླ་ན་མེད་པ་དེ་བཟུམ་སྦེ་ང་བཅས་ར་ཏེ་ཕ་དང་མ་གཉིས་སུ་མེད་པའི་གཉིས་མེད་ཀྱི་རྒྱུད་འདི་ཚུ་ཏེ་ད་རིམ་པ་བཞིན་དུ་སྦེ་ཏེ་ལུང་མར་གནང་དགོ་སྨོ། ད་ཨ་ནི་སྦེ་འབདཝ་ད་ལུ་འདིར་སངས་རྒྱས་མང་པོའི་མཚན་དང་ཟེར། ད་དེ་ནང་ལུ་སངས་རྒྱས་ཀྱི་མཚན་འབུམ་ལོ་མདོ་སྡེ་བསྐལ་པ་བཟང་པོ་ལོ་ཟེར་མི་འདི་ཚུ་ད་སངས་རྒྱས་མང་པོ་གི་མཚན། མཚན་འདི་ང་བཅས་ཀྱི་རྣ་བར་ཐོས་པའི་གི་ཕན་ཡོན་དཔག་ཏུ་མེད་པའི་ཆོས་ཀྱི་རྣམ་གྲངས་མང་པོ་ཅིག་ཏེ་ང་བཅས་ར་མི་དང་མི་མིན་འབྱུང་པོ་གི་སྲོག་ཆགས་ཟེར་ད་ང་བཅས་ར་མིག་གིས་མ་མཐོང་མི་གི་ད་མི་མ་ཡིན་འདི་ཚུ་ཡང་ཆོས་ཉན་པར་འོང་མི་ཟེར་མས་པ། དཀར་ཕྱོགས་ལུ་དགའ་ཡི་གི་ཏེ་མི་མ་ཡིན་འདི་ཚུ་ཆོས་ཉན་པར་འོང་མི་ཟེར། ད་ཨ་ནི་ལས་བརྟེན་ཏེ་གིས་ཏེ་ང་བཅས་ར་འདིར་ཏེ་སངས་རྒྱས་མང་པོ་གི་མཚན་དང་ཕན་ཡོན་དཔག་ཏུ་མེད་པའི་ཆོས་ཀྱི་རྣམ་གྲངས་མང་པོ་ཏེ་མི་དང་མི་མ་ཡིན་གྱི་འབྱུང་པོ་སྲོག་ཆགས་གྲོག་སྦུར་ཡན་ཆད་ཀྱི་རྣ་ལམ་དུ་ཐོས་པར་བྱས་པ་ཙམ་ཡང་ཟེར། ཏེ་ད་ཐ་ན་སྲོག་ཆགས་གྲོག་སྦུར་ཟེར་བ་ཅིན་གྱོག་མ་ཨིན་མས། གྱོག་མ་ཡན་ཆད་ཀྱི་ཏེ་རྣ་བ་ལུ་ཏེ་སངས་རྒྱས་ཀྱི་མཚན་འདི་ཚུ་ཏེ་ཐོས་པ་ཙམ་ཡང་ཏེ་ཆོས་ཀྱི་སྦྱིན་པ་བླ་ན་མེད་པ་ཨིན་ཟེར། ཏེ་ད་མར་རང་གིས་ཏེ་བཀའ་འགྱུར་གྱི་ལུང་དག་ས་ཅིག་མར་སྟོན་པ་ཅིན་ཏེ་ཐ་ན་གཞན་འདི་ལུ་རང་གིས་བཀའ་འགྱུར་དག་ས་ཅིག་འདོན་ཏེ་འབད་ས་ཅིག་རུང་ལོ་གསུམ་ཕྱོགས་གསུམ་ཚར་གཅིག་འདོན་མི་འདི་དང་བཀའ་འགྱུར་དག་ས་ཅིག་འདོན་མི་འདི་ཕན་ཡོན་འདྲ་འདྲ་ཨིན་ཟེར་དེ་སྦེ་བཤད་དེ་འདུག་ལགས། ཏེ་ལ་ལུ་ཅིག་གིས་རུང་ལོ་གསུམ་ཅིག་མ་བྱས་པར་ཏེ་བཀའ་འགྱུར་དག་ས་སྦེ་སྟོན་མི་ཡོད། ཏེ་དང་ཕུ་ལས་ར་ཏེ་ང་བཅས་ར་ལམ་ལུགས་སྲོལ་ཨ་ནེམ་ཅིག་འདུག། ཏེ་ད་བཀའ་འགྱུར་དག་ས་ཅིག་སྟོན་ད་པ་ཅིན་ཏེ་ལོ་གསུམ་ཕྱོགས་གསུམ་ཐེངས་པོ་ཅིག་སྡོད་པའི་གི་ཕན་ཡོན་ཡོད་ཟེར། དེ་བཟུམ་སྦེ་ང་བཅས་ར་སྒྲུབ་པ་སྒྲུབ་ཆེན་ད་ཕུར་པའི་གི་སྒྲུབ་ཆེན་འདྲཝ་བདེ་མཆོག་གི་སྒྲུབ་ཆེན་འདྲཝ་དེ་བཟུམ་སྦེ་དགྱེས་རྡོར་གྱི་སྒྲུབ་ཆེན་འདྲཝ་སྒྲུབ་པ་སྒྲུབ་ཆེན་ཐེངས་པོ་ཅིག་འགོ་ལས་མཇུག་ཐག་སྟ་གོན་ལས་མར་ས་བླང་ལས་འགོ་བཙུགས་ཏེ་གི་སྦེ་མཇུག་དངོས་གྲུབ་གནང་བ་ཚུན་ཚོད་ཀྱི་ནང་འཁོད་ལུ་རང་དེ་ནང་ལུ་དམ་ཚིག་གི་ཉམས་གྲིབ་ཀྱི་སྐྱོན་གྱིས་མ་གོས་པར་ཚུལ་དང་མཐུན་པ་སྦེ་བཅའ་མར་གཏོགས་ཏེ་འབད་བ་ཅིན་དེ་གིས་ལོ་གསུམ་ཕྱོགས་གསུམ་ཅིག་སྡོད་པའི་གི་ཕན་ཡོན་ཡོད་ཟེར། ལོ་གསུམ་ཕྱོགས་གསུམ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རང་གང་ཟག་སྒེར་གྱི་ངོས་ལས་ད་ཨ་ནེམ་ཅིག་གི་ཕན་ཡོན་ཡོད་པ་ཅིན་ད་ཕར་མི་བརྒྱ་ཁྲི་སྟོང་འབུམ་ལུ་ཏེ་ད་སྟོན་པ་བཅོམ་ལྡན་འདས་བླ་ན་མེད་པའི་གི་གསུང་བྱིན་རླབས་མེད་པ་བཀའ་འགྱུར་རིན་པོ་ཆེ་འདི་ཚུ་ཏེ་མར་ཏེ་དམ་པའི་ཆོས་ཀྱི་སྒྲ་སྒྲོག་པའི་སྒོ་ལས་ཏེ་དམ་པའི་ཆོས་ཀྱི་སྦྱིན་པ་གི་བླ་ན་མེད་པ་ཨིན་པས་ཟེར། ཏེ་སྦྱིན་པ་གི་ནང་ནས་ང་བཅས་ར་ཏེ་ད་སྦྱིན་པ་དང་པོ་འདི་ཏེ་ཟང་ཟིང་ནོར་གྱི་སྦྱིན་པ། གཉིས་པ་འདི་མི་འཇིགས་སྐྱབས་ཀྱི་སྦྱིན་པ། གསུམ་པ་འདི་དམ་པའི་ཆོས་ཀྱི་སྦྱིན་པ་ཟེར་བའི་སྐབས་སུ་ལུ་ད་སྦྱིན་པ་གི་ནང་ནས་མཆོག་ཏུ་གྱུར་པ་འདི་ཆོས་ཀྱི་སྦྱིན་པ་འདི་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ཁྲི་རབས་70་པ་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་ལ་ལུ་ཅིག་གིས་བཀའ་འགྱུར་གྱི་ལུང་དེ་སྦེ་གི་སྒྲོག་སྟེ་གི་ཕན་ཡོན་མེད་ལོ་ཟེར་མི་འདི་ཚུ་ཏེ་ད་མ་བརྟགས་མ་དཔྱད་པའི་གི་ཏེ་ད་གསུང་བཟུམ་ཅིག་ཨིན་མས་པ་ལགས། ཏེ་ནཱ་དེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་ལུ་ཕན་བཏགས་བཏགས་མི་འདི་ཏེ་ཆོས་ཀྱི་ནང་ནས་མཆོག་ཏུ་གྱུར་པ་མས་ལགས། ཏེ་ཆོས་ཀྱི་ནང་ནས་མཆོག་ཏུ་གྱུར་པ་འདི་ཏེ་གཞན་ཕན་འདི་ཨིན་མས་སྨོ་ལགས། ཏེ་གཞན་ལུ་ཕན་ཐོགས་པ་ཅིན་ཏེ་ད་ ག་ཅི་ར་ཨིན་ཏེ་འབད་ས་ཅི་རུང་ང་བཅས་ར་ཆོས་ཨིན་ཟེར། ཏེ་ལྷག་པར་དུ་ཏེ་སངས་རྒྱས་ཀྱི་མཚན་སངས་རྒྱས་ཀྱི་མཛད་པ་སངས་རྒྱས་ཀྱི་ལྟ་བ་སྒོམ་པ་སྤྱོད་པ་འབྲས་བུ་དང་བཅས་གཞི་ལམ་འབྲས་བུ་དང་བཅས་པའི་གི་རྣམ་གཞག་ཆ་ཚང་ཅིག་བྱང་ཆུབ་སེམས་དཔའི་གི་ས་ལམ་གྱི་རྣམ་གཞག་ཆ་ཚང་ཅིག་དགྲ་བཅོམ་པ་འདི་ཚུ་གི་མངོན་རྟོགས་ཀྱི་ལམ་རིམ་ཆ་ཚང་ཅིག་གསང་སྔགས་ཀྱི་དེ་ལས་བསྐྱེད་རྫོགས་ཀྱི་ཉམས་ལེན་ཆ་ཚང་ཅིག་ཆ་མཉམ་བཀའ་འགྱུར་ནང་ལུ་གསུངས་ཏེ་ཡོད། ད་ཨ་ནི་འབདཝ་ད་ལུ་དེ་ཚུ་ཆ་ཚང་ཅིག་མར་ཏེ་འབད་མི་འདི་དམ་པའི་ཆོས་ཀྱི་སྦྱིན་པ་བླ་ན་མེད་པ་ཨིན། ད་ང་ར་འདི་ད་བློ་བདེ་ཟེར་ཏེ་ད་དེ་སྦེ་གསུངམ་ཨིན་པས་ལགས། མཚན་ཉམས་པ་བྱུང་ཟེར། རང་ཉིད་དུས་རྒྱུན་དཔེ་ཚན་ཆུང་ངུ་ཞིག་འདོན་པ་ལ་ངལ་དུབ་ཚོར་ཡང་བདུད་གཏམ་གྱི་ངོ་མཚར་ཅན་རྣམས་ཤོག་གྲངས་100ལྷག་ཙམ་འདོན་པ་ལ་ཡུད་ཙམ་ཞིག་གིས་སྣང་བ་དང་ཟེར། སྤྱིར་བཏང་གི་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ད་དཔེ་ཚན་ཆུང་ཀུ་ཅིག་ཏེ་མར་ལྷག་ནི་ལུ་ཏེ་ད་ངལ་དུབ་ཏེ་དཀའ་ལས་ཁག་སྟེ་གིས་འབད་ནི་སྦེ་འབད་མི་ཅིག་ཨིན་གསུངམ་མས། ཨིན་རུང་ཏེ་མར་བཀའ་འགྱུར་གྱི་ལུང་འདི་ཚུ་མར་གནང་མི་གི་གནས་སྐབས་ནང་ལུ་བདུད་ཀྱི་གཏམ་གྱི་ངོ་མཚར་ཅན་ད་གཏམ་རྒྱུད་འདི་ཏེ་འདུལ་བ་ནང་ལུ་མར་མར་ལགས། འདུལ་བ་འདི་གཏམ་རྒྱུད་ཀྱིས་བཤད་ཟེར། ཏེ་འདུལ་བ་འདི་ཁོ་ར་ལེགས་ཤོམ་སྦེ་གོ་བ་ར་འཕྲོད་དགོ་པ་ཅིན་ཨིན་ཅི་མིན་ཅི་ཏེ་ང་བཅས་ར་བྱུང་བ་དང་བཅས་པ་ཟེར། ཏེ་ད་དཔེར་ན་ལུ་ཕམ་པའི་གི་གནས་བཟུམ་ཅིག་འབད་ས་ཅི་རུང་ཏེ་ད་ཕམ་པ་དང་པོ་འདི་ག་ཏེ་བྱུང་ནུག་ག། དེ་ནང་ལུ་སྟོན་པ་བཅོམ་ལྡན་འདས་ཀྱིས་དཔྱད་པ་ག་ཅི་གིས་མཛད་ཅི་ག། གཞི་ག་ཅི་ལུ་བརྟེན་ཏེ་བྱུང་བྱུངམ་ཨིན་ན། ཏེ་ད་ཨ་ནི་རིམ་པ་བཞིན་དུ་འདུལ་བ་ནང་ལས་གཏམ་རྒྱུད་འདི་ཚུ་ཐོན་དགོ་ལགས། ཏེ་ད་རིགས་རྒྱབ་ཁ་ལས་ཏེ་ད་འདུལ་བ་འདི་ནང་ལུ་གཏམ་རྒྱུད་བཤད་ནི་མེད་པ་ཅིན་ཏེ་འདུལ་བ་གི་གོ་བ་འདི་ལེན་མི་ཚུགས་ཟེར། འདུལ་བ་གཏམ་རྒྱུད་ཀྱིས་བཤད་ཟེར་ཏེ་ང་བཅས་ར་དེ་སྦེ་བཤདཔ་ཨིན་པས། ད་ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདུལ་བ་འདི་ཚུ་མར་ཏེ་ལུང་གནང་མི་གི་གནས་སྐབས་ནང་ལུ་ཏེ་བདུད་ཀྱི་གཏམ་རྒྱུད་ངོ་མཚར་ཅན། ཏེ་འདུལ་བ་ནང་ལུ་གནམ་མེད་ས་མེད་གཏམ་རྒྱུད་འདུག་ལགས། ད་ཨ་ནི་ཤོག་གྲངས་100ལྷག་ཙམ་ཅིག་ཏེ་མར་འདོན་ཏེ་འབད་དེ་འབད་ས་ཅི་རུང་ཡུད་ཐེངས་ཅིག་གིས་མ་གསུངས་མནོ་བའི་གི་སྣང་བ་ཏེ་བཟུམ་ཅིག་གིས་ཏེ་མི་ཆགས་ཡ་གསུངམ་མས། མདོ་སྡེར་སངས་རྒྱས་ཀྱི་ཞིང་ཁམས་དང་མཛད་པ་ཤིན་ཏུ་རྒྱ་ཆེ་བའི་རིགས་མཐོང་བའི་ཚེ། བདག་གིས་ཀྱང་དེ་བཞིན་དུ་འགྲུབ་པར་གྱུར་ཅིག་སྙམ་པའི་གི་སྨོན་ལམ་ཡང་འདེབས་རྒྱུ་བྱུང་ཟེར། ད་སངས་རྒྱས་ཀྱི་མདོ་སྡེ་རྒྱ་ཆེར་རོལ་པ་ལ་སོགས་པ་ད་རིམ་པ་བཞིན་དུ་སྦེ་ཏེ་མར་ལུང་སྟོནམ་ད་ལུ་ཏེ་ལུང་གནང་མི་གི་གནས་སྐབས་ནང་ལུ་ཏེ་ད་སངས་རྒྱས་ཨ་ནི་གི་ད་ཡབ་ཨ་ནི་ཡུམ་ཨ་ནི་ཁོ་གི་མཛད་པ་ཨ་ནི་ཞིང་ཁམས་ཨ་ནི་གདུལ་བྱ་ཨ་ནི་ཟེར་ཏེ་རེ་རེ་བཞིན་དུ་སྦེ་ཐོནམ་ད་ལུ་ཏེ་སངས་རྒྱས་ཀྱི་ཞིང་ཁམས་མཛད་པ་ཤིན་ཏུ་རྒྱ་ཆེ་གི་རིགས་འདི་ཚུ་མཇལཝ་ད་ལུ་ཝའི་བདག་གིས་མ་འོངས་པ་ན་ཏེ་སངས་རྒྱས་དེ་བཞིན་གཤེགས་པ་དེ་དང་དེ་ལྟ་བུར་གྱུར་ཅིག་སྙམ་པའི་གི་ཏེ་སྨོན་ལམ་བཏབ་ནི་གི་ཏེ་ད་དུས་ཚོད་འདི་ཚུ་ཡང་བྱུངམ་མས་ཟེར་མས་པ་ལགས། དེ་ལས་ཟླཝ་དང་པའི་ནང་ལས་འགོ་བཙུགས་བཀའ་འགྱུར་གྱི་ལུང་འདི་ལགས་བདེ་ཆེན་ཕོ་བྲང་སྦེ། ཟླཝ་བཞི་པའི་གི་ཚེས་15ལུ་ཏེ་བར་ན་ཀོ་ལས་ཚར་གཅིག་ལུང་བར་མཚམས་བཞག་སྦེ་ཏེ་མར་རྡོ་རྗེ་གླིང་དགྲ་ལྷའི་དགོན་པ་ལུ་ཏེ་འབྲུག་ཆེན་ཐམས་ཅད་མཁྱེན་པ་ད་རེས་འབྲུག་ཆེན་ཐམས་ཅད་མཁྱེན་པ་ང་བཅས་ཀྱི་འབྲུག་ཆེན་རིན་པོ་ཆེ་ཟེར་ཞུ་མི་འདི་སྨོ། ད་བོད་ལུ་འབད་བ་ཅིན་འབྲུག་ཆེན་རིན་པོ་ཆེ། ཏེ་ང་བཅས་འབྲུག་ལུ་འབད་བ་ཅིན་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཨིན། ཏེ་ཁོང་གཉིས་ཆ་ར་ཏེ་ཀུན་མཁྱེན་པདྨ་དཀར་པོ་གི་སྐུའི་ཡང་སྲིད་ཨིན་པའི་གི་ཆ་ལས་ཏེ་རོགས་ཡར་བོད་ཀྱི་འདི་ཏེ་ཧེ་མ་འབྲུག་ཆེན་དཔག་བསམ་དབང་པོ་གིས་སྦེ་ཏེ་ད་བདག་སྐྱོང་འདི་ཚུ་གནང་། ཏེ་རིམ་པ་བཞིན་དུ་སྦེ་ཏེ་གསང་སྔགས་ཆོས་གླིང་ལོ་རྒྱལ་བྱེད་ཚལ་ལོ་བཀྲ་ཤིས་མཐོང་སྨོན་ལོ་ཟེར་ཀུན་མཁྱེན་རིན་པོ་ཆེ་གི་གདན་ས་སྐུ་གོང་མ་གོང་མ་ཆོས་ཀྱི་གྲགས་པའི་གི་གདན་ས་འདི་ཚུ་ཆ་མཉམ་ར་ཏེ་འབྲུག་ཆེན་དཔག་བསམ་དབང་པོ་གི་ཕྱག་ལུ་རོགས་ཏེ་ད་བོད་ཀྱི་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱིས་ཏེ་བོད་ཀྱི་སྡེ་སྲིད་ཏེ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་གྱིས་ཏེ་རྒྱབ་སྐྱོར་ཏེ་ད་དེ་ལས་བརྟེན་ཏེ་གིས་སྦེ་ཏེ་བོད་ཀྱི་འདི་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཡང་སྲིད་པདྨ་དཀར་པོ་གི་ཡང་སྲིད་འདི་ཏེ་གཞུང་འབྲེལ་དུ་འབད་བ་ཅིན་རུང་འབྲུག་ཆེན་དཔག་བསམ་དབང་པོ་ཨིནམ་སྨོ་ལགས། ད་དེ་ལས་ཏེ་དེ་ལས་ཕར་ཚུར་གདན་ས་གི་ཁ་ཐུག་ཏེ་ར་ལུང་དེ་བཟུམ་སྦེ་ཡར་འབྲུག་སེ་བ་བྱང་ཆུབ་གླིང་ལ་སོགས་པའི་གི་ད་ང་བཅས་ར་གཙང་པ་རྒྱ་རས་ཁོ་ར་ལས་མར་བརྒྱུད་པའི་གི་གདན་ས་གི་ཏེ་འདི་ཚུ་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་སྦེ་བདག་སྐྱོང་མཛད་དེ་ཨིན། ཏེ་ཨིན་རུང་ཏེ་དཔལ་འབྲུག་པ་རིན་པོ་ཆེ་ཏེ་སྐྱབས་མགོན་ངག་དབང་རྣམ་རྒྱལ་འདི་ཏེ་ང་བཅས་ཀྱི་གདུལ་བྱ་ལྷོ་ལུ་བབས་ཏེ་གིས་སྦེ་ཏེ་ལྷོ་ལུ་བྱོན་མི་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་རུང་ཁོ་རའི་གི་མཚན་ངོ་མ་ཐོབ་ཐངས་འདི་འབད་བ་ཅིན་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་མི་འདི་ཁོ་རའི་གི་མཚན་ངོ་མ་ཐོབ་ཐངས་འདི་ཨ་ནི་ཨིན་ལགས། ཏེ་ཞབས་དྲུང་ཞབས་དྲུང་ཟེར་མི་ཅིག་ང་བཅས་ནཱ་འབྲུག་ལུ་ལྷོད་ཞིནམ་ལས་གནམ་མེད་ས་མེད་དར་སོ་ནུག། མ་པ་མཚན་གནས་འདི་ལ་ལུ་ཅིག་གིས་ཏེ་ག་གིས་ཕུལ་ཕུལཝ་ཨིན་མས་ལོ་གོ་གི་མས་ལོ་ཟེར་ད་འདི་ནང་ལུ་ཏེ་རྙོག་དྲ་ལེ་ཤ་ཅིག་འདུག་ལགས། ཏེ་རོགས་ཕར་རྣམ་ཐར་ཁོ་ར་ནང་མཇལཝ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་མགོ་རྙོག་དགོཔ་ཅིག་མིན་ནུག། ཏེ་མཚན་འདི་ཞབས་དྲུང་ཟེར་མི་འདི་ཏེ་ས་སྐྱ་གི་ཕྱོགས་ལས་ཕུལ་ཕུལཝ་སྦེ་ཏེ་གསལ་རི་རི་སྦེ་འདུག་ཟེར་ཞུ་ནི། ཏེ་ཨིན་ནི་འབད་རུང་ཡང་ཏེ་ད་གང་ཟག་རང་རང་སོ་སོ་གི་བསམ་འཆར་མས་སྨོ་ལགས། ཏེ་ལ་ལུ་ཅིག་གིས་ས་སྐྱ་ནང་ལས་དེ་གི་མཚན་འདི་མ་ཕུལ་ལོ། དེ་བཟུམ་མའི་གི་རྣམ་གཞག་མིན་ནུག་ལོ་ཟེར་བ་ད་རྣམ་ཐར་ལེ་ཤ་འདུག། ཏེ་རྣམ་ཐར་གཅིག་ནང་ལས་མ་ཐོནམ་ཅིག་ཏེ་ད་མེདཔ་ཨིན་པས། ཏེ་ཨ་ཙི་ཅིག་ཐག་གཅོད་པ་ལཱ་ཁག་འོང་ཟེར་མནོཝ་མས་ལགས། དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ད་རུང་ཁ་གསལ་ཤོས་འདི་འབད་བ་ཅིན་ཏེ་ད་བྱ་དམ་པད་དཀར་བཀྲ་ཤིས་ཟེར་མི་འདི་གིས་མཛད་མི་འདི་གིས་བརྩིཝ་ཨིན་པས། དེ་བཟུམ་སྦེ་ད་ང་བཅས་ར་གི་པཎ་ཆེན་བསྟན་འཛིན་ཆོས་རྒྱལ་གྱི་ནང་ལུ་ཆོས་འབྱུང་འཇམ་མགོན་སྨོན་མཐའི་ཕྲེང་བ་ནང་ཡོད། ཏེ་ལྷག་པར་དུ་ཏེ་ད་ཞིང་གཤེགས་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་ད་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་རྒྱ་མཚོའི་སྙིང་པོ་ཟེར་རྒྱས་བསྡུས་གཉིས་ཡོད། ད་ཨ་ནི་འདི་ཚུ་ནང་ལུ་ཕར་ནཱ་ཐེབས་སྦེ་ཏེ་ཁུངས་བཅད་བལྟཝ་ད་ལུ་ཏེ་ཞབས་དྲུང་ཟེར་མི་གི་མཚན་འདི་ཏེ་ཕར་ས་སྐྱ་གི་ཕྱོགས་ལས་སྦེ་ཏེ་ད་ས་སྐྱ་བདག་ཆེན་བསོད་ནམས་དབང་པོ་ཨིན་ན་ད་ཨ་ནེམ་ཅིག་གིས་ཕུལ་ཕུལཝ་ཨིན་པས། ཏེ་ཁ་གསལ་སྦེ་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ནངས་པ་ཨ་ཙི་རེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་འདུག་ལགས། ཏེ་དེ་ཞབས་དྲུང་ཟེར་མི་འདི་ང་བཅས་ནཱ་འབྲུག་ལུ་ལྷོདཔ་ད་ད་ལྟ་བཟུམ་ཅིག་འདུག་ལོ། ཏེ་ཡར་བོད་ལུ་དེ་གི་ལོ་རྒྱུས་མིན་ནུག་ལོ་ཟེར་ཨིན་མས་པ། ཏེ་དེ་མེད་པ་ཅིན་ཏེ་རྣམ་ཐར་ནང་ལུ་མི་བྲི་བ་ཏེ་སྨོ་ཤིག་ལགས། ཏེ་བོད་ལུ་ཏེ་ད་ཁོ་ཕར་འབྲུག་ར་ལུང་གི་ཏེ་ད་ཀུན་མཁྱེན་པདྨ་དཀར་པོ་གི་ཡང་སྲིད་སྦེ་ངོས་འཛིན་འབད་མ་སྟེརཝ་སྨོ། ཁྲི་འདོན་འབད་མ་སྟེརཝ་སྨོ། དེ་འབདཝ་ད་ལུ་འབྲུག་ར་ལུང་གི་གདན་འཛིན་སྦེ་ཏེ་ཁྲི་མངའ་གསོལ་བའི་སྐབས་ལུ་ཏེ་ད་གཙོ་བོ་འདི་ས་སྐྱ་བདག་ཆེན་ཏེ་བསོད་ནམས་དབང་པོ་ཨིན་ན་ཅིག་ཨིན་པས། ད་ཨ་ནི་སྦེ་ཁོང་གིས་སྦེ་ཏེ་ད་ཞབས་དྲུང་ཟེར་ང་བཅས་ར་ས་སྐྱ་ནང་འབད་བ་ཅིན་གདུང་བརྒྱུད་ཀྱི་རིགས་འདི་ཚུ་ལུ་ཏེ་ཞེ་ས་བཟུམ་ཅིག་སྦེ་ཞབས་དྲུང་ཞབས་དྲུང་ཟེར་ཞུཝ་ཨིན་མས་པ་ལགས། ས་སྐྱ་ཁོང་ར་ལུ་ད་ཁོང་གི་གདུང་ལས་མར་ཏེ་བརྒྱུད་མི་འདི་ཚུ་གི་ཏེ་རིགས་འདི་ལུ་ཞབས་དྲུང་ཟེར་ཞུཝ་མས་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དཔལ་ལྡན་འབྲུག་པའི་གི་གདུང་དྲི་མ་མེད་པ་འབད་ནི་འདི་གིས་གདུང་གི་ཏེ་གུས་ཞབས་བཟུམ་ཅིག་སྦེ་ཞབས་དྲུང་ཟེར་ཏེ་དེ་སྦེ་ཕུལ་ཕུལཝ་མེན་ན་ཟེར་མནོཝ་མས་ལགས། ཏེ་དེ་སྦེ་ཨིན་མས། ཏེ་རྣམ་ཐར་ནང་ཡང་དེ་སྦེ་ར་འདུག། ད་ཨ་ནི་སྦེ་འབདཝ་ད་ལུ་ད་ཟླཝ་བཞི་པའི་ད་ང་བཅས་ར་ཏེ་ད་རེས་མར་རྒྱ་ལུ་བཞུགས་མི་འདི་འབྲུག་ཆེན་ཐམས་ཅད་མཁྱེན་པ་སྐུ་ཕྲེང་12པ་ཨིན་ལགས། ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་ད་ལོ་50ག་དེམ་ཅིག་དང་ཅིག་ཡང་སྲིད་མ་བྱོན་མས། ཏེ་ཨ་ནི་འབད་ནི་འདི་གིས་བར་ན་ཁོ་ལུ་ཏེ་ད་ཡང་སྲིད་ཀྱི་མཁས་པ་ལེ་ཤ་བཞུགས་མི་འདི་ཨ་ནི་ཨིན་ལགས། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་འབད་བ་ཅིན་དེ་ལས་ཐུགས་དམ་ལུ་བཞུགས་ཏེ་གིས་སྦེ་དགུང་ལོ་50ལྷགཔ་ཅིག་ཏེ་ཐུགས་དམ་ལུ་བཞུགས་ཏེ་གིས་ཡང་སྲིད་མ་བྱོན་མ་བཞུགས་ཏེ་པ་ཏེ། ད་རེས་ཡར་བོད་ལུ་འབད་བ་ཅིན་ཏེ་འབྲུག་ཆེན་དཔག་བསམ་དབང་པོ་ལས་འགོ་བཙུགས་ནཱ་ལས་མར་བཀའ་བརྒྱུད་འཕྲིན་ལས་ཤིང་རྟ་ལོ། དེ་བཟུམ་སྦེ་ཀུན་གཟིགས་ཆོས་ཀྱི་སྣང་བ་ལོ། ཟེར་མི་ཕམ་ག་ཅི་ན་ཏེ་རིམ་པ་བཞིན་དུ་སྦེ་བྱོན་ཡོད་པ། ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་ད་ང་བཅས་ར་ག་ཅི་ལོ་བར་ན་ཁོ་ཨ་ཙི་ཅིག་ཏེ་ད་ཀུན་མཁྱེན་པདྨ་དཀར་པོ་གི་ཡང་སྲིད་འདྲ་འདྲ་ཨིན་པ་ལུ་ཏེ་ད་ཡང་སྲིད་ཀྱི་གྱངས་ཁ་འདི་ཨ་ཙི་ཅིག་ཏེ་རུང་ཁོང་ནང་ལུ་12སྦེ་ཏེ་ནཱ་ང་བཅས་ཀྱི་ཁ་ཐུག་ལས་མར་འདི་ད་ལྟོ་འབད་བ་ཅིན་ཏེ་ད་སྐུ་ཕྲེང་10པ་དེ་ཅིག་འོང་ནི་མས་ལགས། ད་བྱོནམ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་སྦེ་ཏེ་རྩིཝ་ད་ལུ་ཨ་ཙི་ཅིག་ཏེ་བར་ན་ཁོ་ལུ་ཏེ་གཉིས་དེ་ཅིག་གི་ཁྱད་པར་ཞུགས་མི་འདི་ད་ཨ་ནི་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཏེ་གཤགས་པའི་ཟེར་ལོ་རྒྱུས་མེད་པ། ཏེ་ཐུགས་དམ་ལུ་བཞུགས་ཟེར། ཏེ་ད་སྤུ་ན་ཁ་ལུ་ཏེ་ཟླཝ་གསུམ་པའི་གི་ཚེས་15ལས་འགོ་བཙུགས་ཏེ་ཐུགས་དམ་ལུ་ཏེ་བཞུགས་པའི་གི་དུས་ཚོད་སྦེ་ད་ཨ་ནི་གུ་ལུ་ང་བཅས་ར་སྐུ་མཆོད་ཟེར་ཏེ་ཧེ་མ་སྐུ་མཆོད་བཟུང་ནི་མིན་ནུག་ལགས། ཏེ་ད་རྗེ་མཁན་ཁྲི་རབས་10པ་པཎ་ཆེན་བསྟན་འཛིན་ཆོས་རྒྱལ་གྱི་སྐབས་ལས་ཏེ་ཞབས་དྲུང་སྐུ་མཆོད་ཟེར་མི་འདི་ཁོ་གིས་བཙུགས་བཙུགསཔ་ཨིན་པས། ད་ཨ་ནི་སྦེ་འབད་ཨ་ནི་ཚུན་ཚོད་ནང་འཁོད་ལུ་རྗེ་མཁན་ཁྲི་རབས་10པ་ཚུན་ཚོད་ཀྱི་ནང་འཁོད་ལུ་ཏེ་ད་ཞབས་དྲུང་ཐུགས་དམ་ལུ་བཞུགས་པའི་གི་དབང་དུ་བཏང་སྟེ་གིས་སྦེ་མ་གཏོགས་ཅིག་པོ་ཏེ་ཞབས་དྲུང་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གཤགས་པའི་གི་ལོ་རྒྱུས་ག་ནི་དགོངས་པ་རྫོགས་པའི་གི་ལོ་རྒྱུས་ག་ནི་མིན་འདུག་པ། ཏེ་དེ་ལས་བརྟེན་ཏེ་སྐུ་མཆོད་འདི་ཚུ་བཟུང་ནི་མིན་འདུག་ཟེར་ཞུ་ནི། ད་ག་དེ་སྦེ་ཨིན་ཏེ་འབད་ས་ཅིག་རུང་ད་ལོ་རྒྱུས་ཕར་གཞན་ཁ་ལས་སྦེ་འགྱོ་དོ། ད་ཨ་ནི་འབདཝ་ད་ལུ་ཏེ་ངེ་གི་རྣམ་ཐར་འདི་ཅིག་མར་འགྱོ་ནི་མེད་མི་འདི་ཨ་ནི་མས། ཚེས་1ལུ་ཉ་དགུ་བཤད་དེ་སྡོདཔ་ད་ལུ་ད་ཟླཝ་བཞི་པའི་གི་ཚེས་15ལུ་ཏེ་ལུང་གི་བར་མཚམས་བཞག་སྦེ་སྦེ་ཏེ་ད་ད་རེས་མར་རྒྱལ་དབང་འབྲུག་ཆེན་ཐམས་ཅད་མཁྱེན་པ་སྐུ་ཕྲེང་12པ་ཏེ་མཆོག་གིས་མར་ལས་བཀའ་གནང་སྟེ་གིས་སྦེ་བཀའ་གནངམ་བཞིན་དུ་སྦེ་བཀའ་དགོངས་བཞིན་དུ་སྦེ་ཏེ་མར་ཕ་ཡུལ་རྡོ་རྗེ་གླིང་གི་ཕྱོགས་སུ་ལུ་ཏེ་བྱོན་ཡི་ཟེར་མས། བསྐྱོད་དེ་ཐུབ་བསྟན་གསང་སྔགས་ཆོས་གླིང་གི་གཙུག་ལག་ཁང་ཆེན་པོ་སྒྲ་ལུས་དགོན་པ་ཟེར་སྒྲ་ལུས་དགོན་པ་ཟེར་མི་འདི་ནང་ཨིན་མས། ཏེ་གསང་སྔགས་ཆོས་གླིང་ཟེར་ཡར་བོད་ཀྱི་གསང་སྔགས་ཆོས་གླིང་འདི་ཏེ་ད་རྒྱ་མི་གི་ཏེ་འོག་ལུ་ཚུད་དེ་གིས་མེད་པ་སྨོ། ཏེ་ཡར་གྱི་གསང་སྔགས་ཆོས་གླིང་གི་ཚབ་སྦེ་ཏེ་ད་ཐུགས་སྲས་རིན་པོ་ཆེ་འབྲུག་པ་ཐུགས་སྲས་སྐུ་གོང་མ་ཏེ་འབྲུག་པ་ཐུགས་སྲས་དང་དེ་ལས་མཁན་ཆེན་ནོར་གཡང་བུ་གིས་ཏེ་གནམ་མེད་ས་མེད་ཀྱི་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གིས་སྦེ་ཏེ་གསང་སྔགས་ཆོས་གླིང་འདི་མར་བཙུགས་བཙུགས་པས། ད་ཨ་ནི་སྦེ་སྦེ་ཏེ་མར་ལུ་བྱོན་ཡི་ཟེར་མས་སྒྲ་ལུས་དགོན་པ་ལུ། ད་མར་ལྷོད་པའི་གི་དེའི་སང་ཉིན་སྔ་དྲོའི་ཆར་རང་དང་ལྷན་དུ་སློབ་བསོད་ནམས་རྒྱ་མཚོས་གཙོས་ཆོས་གྲོགས་རྒན་པ་ཁ་ཤས་ཡོད་པ་དེ་རྣམས་དང་བཅས་རྒྱལ་དབང་འབྲུག་པ་རིན་པོ་ཆེའི་སྐུ་མདུན་བཅར་ཏེ་ཞལ་གྱི་གསུང་གི་བདུད་རྩི་ཅི་ཡང་མྱངས་ཟེར། ད་དེ་ད་རེས་མར་ལྷོད་ཟླཝ་བཞི་པའི་གི་ཚེས་15དེ་ཅིག་ཁར་མས། ཨ་ནི་ཅིག་ལས་བར་མཚམས་བཞག་སྟེ་མར་བྱོན། རྡོ་རྗེ་གླིང་ལུ་དེ་ལས་མར་ཏེ་ད་མར་ད་རེས་མར་ལྷོད་པའི་གི་ཏེ་དེའི་ནངས་པ་དྲོ་པ་ཏེ་དེ་ཅིག་ཁར་ལུ་དེ་ལས་ཏེ་ ད་རེས་སྐྱབས་རྗེ་ཁྲི་རབས་70པ་དང་གཅིག་ཁར་ལུ་ཏེ་རྡོར་སློབ་རིན་པོ་ཆེ་སློབ་དཔོན་བསོད་ནམས་རྒྱ་མཚོ། ད་ཨ་ནི་ཁོང་ཏེ་གཞན་ཏེ་ད་དེ་ནང་ལུ་མཚན་མ་བཙུགས་པས་ལགས། ཏེ་ཆོས་གྲོགས་རྒན་པ་ཁ་ཤས་ཡོད་པ་དེ་རྣམས་དང་བཅས་ཏེ་རྒྱལ་དབང་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར། ཞལ་མཇལ་གསུང་གི་བདུད་རྩི་ཅི་ཡང་མྱངས་ཟེར། ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ཏེ་དེ་སྦེ་བྱུང་ཡི་ཟེར་མས་ལགས། ད་ཨ་ནི་མར་བྱོན་དགོ་མི་རྒྱུ་མཚན་ག་ཅི་སྨོ། ཏེ་དགེ་ཚུལ་དང་དགེ་སློང་གི་སྡོམ་པ་གནང་མ་བྱོན་བྱོནམ་ཨིན་པས། ཏེ་ཀུན་མཁྱེན་པད་དཀར་ལུ་མར་བརྒྱུད་པའི་གི་སྡོམ་རྒྱུན་གཙང་མ་འདི་ཏེ་ང་བཅས་ནཱ་འབྲུག་ལུ་ཡོད་ནི་འདི་གིས་ད་ཨ་ནི་གིས་མར་ཏེ་བྱོན་བྱོནམ་ཨིན་པས་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་དེར་དགོན་གཞུང་དང་ལ་དྭགས་ནས་བྱོན་པའི་དགེ་འདུན་པ་བཅས་ཡོངས་བསྡོམས་ཞལ་གྲངས་300ཙམ་འདུག་ཟེར་མས། ད་ཨ་ནི་གུ་ལུ་ལྟ་བུ་ན་བུ་མར་ཁོང་ལུ་སྒྲ་ལུ་དགོན་པ་བཞུགས་མི་དེ་ལས་ལ་དྭགས་ཀྱི་ཕྱོགས་ལས་ཚུར་བྱོན་མི་འབདཝ་ད་ལུ་ཞལ་གྲངས་བསྡོམས་ཀྱིས་300ཙམ་གྱི་ནང་ལས་ད་དེའི་སྐབས་ལུ་ང་བཅས་ར་ད་རེས་ཏེ་ད་ང་བཅས་ནཱ་འབྲུག་ལུ་ཡོད་པའི་ཁམས་སྤྲུལ་རིན་པོ་ཆེ་འདི་ལགས། རྡོ་རྗེ་གླིང་གི་འདི་ཏེ་ཁམས་སྤྲུལ་རིན་པོ་ཆེ་དང་ཐུགས་སྲས་རིན་པོ་ཆེ་ད་ཁོང་མཆོག་སྤྲུལ་རྣམ་པ་གཉིས་ཀྱིས་གཙོས་པའི་གི་ཏེ་གྲྭ་པ་དགུང་ལོ་གཞོན་པ་ཏེ་ལོ་18ཏེ་མ་ལང་མི་འདི་ཚུ་ལུ་དགེ་ཚུལ་གྱི་སྡོམ་པ་གནང་ཡི་གསུངས་མས། ད་ཡར་ལོ་18ལས་ཡར་ཕྱིན་ཚུགས་མི་ཏེ་ཧེ་མ་ལས་དགེ་ཚུལ་གྱི་སྡོམ་པ་ཡོད་མི་ཚུ་ལུ་ཏེ་ང་བཅས་ར་བསྙེན་རྫོགས་ཀྱི་སྡོམ་པ་ཏེ་རང་ལུགས་ཀུན་མཁྱེན་པད་དཀར་ལས་མར་བརྒྱུད་པའི་གི་ཏེ་འབྲུག་པའི་གི་སྡོམ་རྒྱུན་གཙང་མ་འདི་ཏེ་ད་བསྙེན་རྫོགས་ཀྱི་སྡོམ་པ་སྒྲུབ་ཅི་ཨིན་ཟེར་མས་པ། སྡོམ་པར་བྱས། ད་མཇུག་བསྡུ་བའི་གི་ཉིནམ་ལུ་ཏེ་དགེ་འདུན་པ་རྣམས་ཀྱིས་དམ་པའི་ཆོས་ཀྱི་ཆེ་བ་ལ་དགོངས་ཏེ་མཎྜལ་རྟེན་གསུམ་གྱིས་གཙོས་པའི་འབུལ་བ་གྱ་ནོམ་པ་བྱུང་ཟེར། ད་ཨ་ནི་ཏེ་ད་ཨ་ནི་གི་ལས་རིམ་འདི་ཚུ་ག་ཡང་ཚར་སྦེ་ཏེ་མཇུག་བསྡུཝ་ད་ལུ་ཏེ་མར་ལུ་བཞུགས་མི་དགེ་འདུན་པ་དང་ཏེ་ཕྱོགས་ལས་བྱོན་མི་གི་ཏེ་དགེ་འདུན་པ་འདི་ཚུ་གིས་དམ་པའི་ཆོས་ཀྱི་ཆེ་བ་ང་བཅས་ར་དམ་པའི་གི་ཆོས་ཟེར་མི་འདི་ཏེ་མར་ལས་ཡར་མཎྜལ་ཕུལ་ཨ་ནི་འབད་མི་འདི་ཡར་བླ་མ་འདི་འདོད་པ་ཆེ་སྟེ་མེན་པ་ཅིན་ད་དམ་པའི་ཆོས་ཀྱི་ཆེ་བ། དེ་ལས་རང་གི་སློབ་མ་དེ་ཡང་ཏེ་ཆོས་ཀྱི་ཆེད་དུ་ལུ་ཏེ་ད་ང་བཅས་ར་ཆུ་ཐིགས་པ་གང་གིས་ཏེ་མ་བླ་མ་ལུ་མ་ཕུལ་ཏེ་འབད་ས་ཅིག་རུང་ཏེ་ད་བསོད་ནམས་ཀྱི་ཚོགས་ཀྱི་ནང་ལས་གནམ་མེད་ས་མེད་མཆོག་ཏུ་གྱུར་པ་སྦེ་བརྩིཝ་མས། ཏེ་ལྷག་པར་དུ་ང་བཅས་ར་གི་ཏེ་དམ་པའི་གི་ཆོས་ཀྱི་འཁོར་ལོ་བསྐོར་དབང་འདི་ཚུ་གནང་ལུང་འདི་ཚུ་གནང་སྡོམ་པ་འདི་ཚུ་གནང་མི་སྐབས་ལུ་ཕུལ་ཚུགས་པ་ཅིན་དད་པ་གཉིས་པ་ཏེ་ཁྲི་དང་འབུམ་སྦེ་ཕུལཝ་ལས་ཏེ་ཨ་ནི་སྦེ་ཏེ་ད་བླམ་འདི་ཚུ་གིས་ཆོས་ཀྱི་འཁོར་ལོ་བསྐོར་བའི་གི་གནས་སྐབས་ནང་ལུ་ཏེ་ང་བཅས་ར་གིས་ཏི་རུ་གཅིག་གིས་ཕུལ་མ་ཚུགས་ས་ཅིག་རུང་ཏེ་ཕན་ཡོན་ཆེ་ཡི་ཟེར་ཏེ་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་དམ་པའི་ཆོས་ཀྱི་ཆེ་བ་ལུ་དགོངས་ཏེ་གིས་སྦེ་ཏེ་མར་གྱི་དགེ་འདུན་པ་འདི་ཚུ་གིས་མཎྜལ་རྟེན་གསུམ་གྱིས་གཙོས་པའི་འབུལ་བ་གྱ་ནོམ་པ་བྱུང་ཟེར་ཏེ་མར་ལས་ཡར་དང་པ་ར་མཎྜལ། ཏེ་མཎྜལ་ཟེར་མི་འདི་ང་བཅས་ཁ་ནང་མེན་རུང་མ་པ་སྤྱིར་བཏང་གི་མཎྜལ་ཟེར་སླབ་མས་སྨོ་ལགས། མཎྜལ། དེ་ལས་རྟེན་གསུམ་ཟེར་བ་ཅིན་སྐུ་རྟེན་གསུང་རྟེན་ཐུགས་རྟེན། ད་ཨ་ནི་གུ་ལུ་ང་བཅས་གསང་སྔགས་ཀྱི་ལུགས་ལས་འབདཝ་ད་ལུ་ཏེ་ཡོན་ཏན་གྱི་རྟེན་དང་ཕྲིན་ལས་ཀྱི་རྟེན་ཟེར་ཏེ་རྟེན་རྣམ་པ་ལྔ་སྦེ་ཏེ་འཇོག་དགོ་མི་འདི་ཏེ་སྐུ་རྟེན་ཏེ་མགོན་པོ་ཚེ་དཔག་ཏུ་མེད་པ་ལྟ་བུའི་གི་སྐུ་བཟུམ་ཅིག་ཕུལ། གསུང་རྟེན་ལུ་ཏེ་ད་ཡང་ན་ཚེ་མདོ་ཏེ་ཡང་ན་ང་བཅས་ར་དཔེ་ཆ་ག་ཅི་ར་འབད་རུང་བཏུབ་པས་ལགས། ད་ཨ་ནི་འདི་ཚུ་ཕུལཝ་མས། ཏེ་མང་ཆེ་བ་གིས་ཚེ་མདོ་དང་དེ་ལས་ཨ་ནི་འདི་ཚུ་ཕུལཝ་མས་པ། ཏེ་བླམ་འདི་གི་སྐུ་ཚེ་རིང་ནི་གི་རྟེན་འབྱུང་ལུ་ཏེ་དམིགས་ཏེ་གིས་སྦེ་ཏེ་ཐུགས་རྟེན་ཟེར་བའི་སྐབས་སུ་ལུ་ཐུགས་རྟེན་བྱང་ཆུབ་མཆོད་རྟེན་ཕུལ་རུང་བཀའ་གདམས་མཆོད་རྟེན་ཕུལ་རུང་ཏེ་ཅོག་ར་འཐདཔ་པས་ལགས། ད་ཨ་ནི་འབདཝ་ལས་ཏེ་ཡོན་ཏན་གྱི་རྟེན་ཟེར་བ་ལས་ཏེ་ང་བཅས་ར་ལ་ལུ་ཅིག་གིས་བུམ་པ་ཕུལཝ་མས་ཨིན་མས། ཏེ་ཕྲིན་ལས་ཀྱི་རྟེན་ཟེར་བ་ཅིན་ཏེ་དྲིལ་བུ་དང་རྡོ་རྗེ་འདི་ཚུ་ཕུལཝ་ཨིན་པས། ད་ཨ་ནི་ཕར་རྟགས་ལས་བརྟེན་ཏེ་གིས་སྦེ་ཏེ་དེ་ཡི་གི་མཚོན་བྱ་དང་མཚོན་བྱེད་ཟེར་འབདཝ་ད་ལུ་ཏེ་དེ་རེ་རེ་བཞིན་དུ་གི་རྒྱུ་མཚན་འདུག་པ། ཏེ་སྟོན་པ་གི་རྒྱལ་བ་ཚེ་དཔག་མེད་ཀྱི་སྐུ་ཡི་སྣང་བརྙན་ཕུལཝ་ལས་བརྟེན་ཏེ་ཏེ་བླ་མའི་གི་སྐུ་ཚེ་འདི་མགོན་པོ་ཚེ་དཔག་མེད་དང་མཉམ་པར་གྱུར་ཅིག་ཟེར། དམ་པའི་ཆོས་ཀྱི་པོ་ཏི་ཕུལ་བ་ལས་བརྟེན་ཏེ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གིས་སྦེ་སེམས་ཅན་ཐམས་ཅད་ཏེ་ཐར་པའི་གི་ལམ་ལུ་འགོད་པར་གྱུར་ཅིག་ཟེར། ད་ཨ་ནི་བཟུམ་སྦེ་ཏེ་ང་བཅས་ར་སྐུ་མི་འགྱུར་རྡོ་རྗེ་གཡུང་དྲུང་རྡོ་རྗེ་ལྟ་བུ་བཞུགས་སུ་གསོལ། གསུང་མི་འགག་ཚངས་དབྱངས་ལྟ་བུ་བཞུགས་སུ་གསོལ། ཐུགས་མི་གཡོ་ཆོས་ཀྱི་སྐུ་རུ་བཞུགས་སུ་གསོལ་ཟེར་ན་མ་ཤེས། ད་ཚིག་དེ་གོང་འོག་དེ་འོ་ཏོ་ཅིག་མིན་ནུག། ད་ཡུདཔ་ཅིག་ཧ་ལམ་ཨ་ནི་སྦེ་ང་བཅས་ར་མི་ནག་པའི་གཡུས་ཁ་ལས་ཕར་ཏེ་ཕྱི་རུ་ཁམས་ཅིག་ལས་ང་བཅས་ར་ཏེ་ད་ཆོསཔ་དྲག་གི་འདི་ཚུ་ཏེ་ཆང་གི་ཚྭ་ཕར་ཕར་ཐལ་བའི་སྒང་ལས་ཏེ་ཕྱི་རུ་ལས་ཕྱི་རུ་ཡུདཔ་ཅིག་ཧ་ལམ་མ་ལམ་མ་འགྱོ་བ་ལས་ཏེ་གནམ་མེད་ས་མེད་ཀྱི་ཆོ་ག་གི་ཚིག་གོང་འོག་ཟེར་མེད་པར་ཨ་ནི་བཟུམ་སྦེ་འགྱོཝ་མས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་ཕུལ་དགོ་མི་འདི་ཨ་ནི་མས། ཏེ་འབུལ་བ་གྱ་ནོམ་པ་སྦེ་བྱུང་ཡི་ཟེར་མས། ད་ཨ་ནི་གི་ཏེ་ལས་རིམ་འདི་ཚུ་མཇུག་བསྡུ་ཚར་སྦེ་སྦེ་ཏེ་དེའི་གི་ནངས་པ་དྲོ་པ་འབདཝ་ད་ལུ་ཏེ་ད་རྒྱལ་དབང་འབྲུག་ཆེན་རིན་པོ་ཆེ་མཆོག་གིས་ཐུགས་བརྩེ་བླ་ན་མེད་པའི་གི་སྒོ་ལས་སྦེ་ཏེ་ད་ནཱ་ལས་མར་བྱོན་མི་ཁྲི་རབས་70པ་དང་ཏེ་བླ་སློབ་ཚུ་དང་གཅིག་ཁར་སྦེ་ཏེ་ད་ང་བཅས་ར་ཐུགས་སྤྲོ་བཏང་མ་བྱོན་བྱོནམ་མས་ལགས། ཏེ་ད་ཁོང་འབྲུག་ཆེན་རིན་པོ་ཆེ་གིས་འབད་འབད་ཞིནམ་ལས་ཏེ་དབེན་གནས་སྤང་ལྗོངས་ཉམས་དགའ་བ་ཞིག་ཏུ་ཁྲིད་ཅིང་ཟེར། ད་ཆ་མཉམ་ར་ཕར་ས་ཆ་ཏེ་ད་དགའ་ཏོག་ཏོ་སྤང་དགའ་ཏོག་ཏོ་ཅིག་ནང་ལུ་འཁྱིད་སྦེ་སྦེ་ཏེ་ད་འབྲུག་ཆེན་རིན་པོ་ཆེ་ཁོ་ར་ཕེབས། ཏེ་དེ་ནང་ལུ་བྱོན་ཏེ་གིས་ཐུགས་སྤྲོ་བའི་གསོལ་སྟོན་གྲ་རྒྱས་གནང་ཡི། ཚིམ་པ་ཟེར་ཏེ་དེ་ནང་ལུ་པར་ཊི་སྨོ་ལགས། ད་ཨ་ནི་སྦེ་འདི་ཚུ་ཐུགས་སྤྲོ་འདི་ཚུ་གནང་། ཏེ་ད་ལེགས་ཤོམ་བྱུང་ཡི་ཟེར་མས། ད་ཨ་ནི་ལས་ཉི་མ་ཏེ་གི་གུང་ཚིགས་འདི་ཏེ་གྲོལ་སྦེ་སྦེ་ཏེ་ཧེ་མ་ཡང་ཏེ་ཁྲི་རབས་70པ་ཁོ་ར་ལོ་གསུམ་ཕྱོགས་གསུམ་བཞུགས་སའི་གི་ས་གནས་ལགས། འབྲིང་གི་རྣམ་རྒྱལ་ཆོས་གླིང་ཟེར་མི་ནང་ཏེ་རྒྱལ་ཡུམ་སྐུ་བགྲེས་ཞིང་གཤེགས་ཕུན་ཚོགས་ཆོས་སྒྲོན་གྱི་གཟིམ་ཅུང་ཡོད་ས་ལུ་ལགས། ཏེ་ཡར་བྱོན། ཏེ་དེ་སྒང་ལས་ཏེ་ཡར་གྱི་འདི་རུ་ཏེ་ཡུམ་ཕུན་ཚོགས་ཆོས་སྒྲོན་གྱིས་ཏེ་འཛི་སྒར་མཆོག་སྤྲུལ་རིན་པོ་ཆེ་ལུ་ཕུལ་ད་ཡོདཔ་སྨོ་ལགས། ད་འཛི་སྒར་མཆོག་སྤྲུལ་ད་རེས་ཀྱི་འདི་སྐུ་ཕྲེང་10པ་ཨིན་མི་ཚུ་ཅིག་ཡོད་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཉིན་གུང་ཡོལ་ཞིནམ་ལས་ད་ང་རྒྱལ་ཡུམ་སྐུ་བགྲེས་ཀྱི་བཞུགས་གནས་འཛི་སྒར་དགོན་ད་འཛི་སྒར་གྱི་རིན་པོ་ཆེ་ལུ་ཕུལ་ཚར་ཞིནམ་ལས་ཏེ་རུང་ཡར་མེན་ཏེ་རྣམ་རྒྱལ་ཆོས་གླིང་ཟེར་མི་མ་འཛི་སྒར་དགོན་པ་ཟེར་ད་ཨ་ནི་སྦེ་ཞུ་དོ་ཨིན་འོང་ནི་མས་ལགས། ཏེ་འཛི་སྒར་དགོན་དུ་ཕྱིན་ཏེ་གི་སྦེ་ཏེ་ཡར་ལུ་ཏེ་ལྷ་ཁང་འདི་ཚུ་མཇལ། ད་ཨ་ནི་སྦེ་འབད་ཡི་ཟེར་མས། དེའི་སང་ཉིན་འབྲུག་ཆེན་རིན་པོ་ཆེའི་སྐུ་མདུན་མཐའ་མའི་མཇལ་ཁ་ཞུས་ཤིང་སྨོན་ལམ་བཏབ་ནས་རང་གནས་སུ་ཕྱིར་ལོག་བྱས་ཏེ་སྔར་གྱི་ལུང་འཕྲོ་བཏོན། དེ་ལས་དེའི་ནངས་པ་དེ་ལས་ཏེ་འབྲུག་ཆེན་རིན་པོ་ཆེ་གི་སྐུ་མདུན་ལས་ཏེ་ད་མཐའ་མའི་གི་མཇལ་ཁ་ཟེར་ད་ཨ་ནི་ལས་འགོ་བཙུགས། དེ་ལས་ཏེ་འབྲུག་ཆེན་རིན་པོ་ཆེ་ང་བཅས་ནཱ་འབྲུག་ལུ་བྱོན་མ་ཚུགས། ཏེ་ད་སྐྱབས་རྗེ་རིན་པོ་ཆེ་ཏེ་ཁོ་ར་ནཱ་ཏེ་བླམ་མཁན་མི་གི་ཁྲི་ཐོག་ལུ་བྱོན་ཞིནམ་ལས་ཏེ་ད་སྦེ་གང་བྱུང་མང་བྱུང་སྦེ་བྱོན་ནི་མེད་སྨོ་ཤིག་ལགས། ད་ཨ་ནི་སྦེ་འབད་ཞིནམ་ལས་མཐའ་མའི་གི་མཇལ་ཁ་ཨིན་མས་པ། ད་མཐའ་མའི་མཇལ་ཁ་ཞུས་ཤིང་ཟེར་སྨོན་ལམ་བཏབ་སྟེ་གི་སྦེ་ཏེ་ལོག་སྟེ་ར་ནཱ་ཐིམ་ཕུག་ལུ་ལོག་བྱོན། ཏེ་བདེ་ཆེན་ཕོ་བྲང་བྱོན་ཏེ་གི་སྦེ་ཏེ་ཧེ་མ་གི་ལུང་བར་ན་ཁོ་མཚམས་བཞག་ཡོདཔ་སྨོ། ཏེ་ལུང་འཕྲོ་འདི་མར་འདོན་ཡི་ཟེར་མས། ཏེ་མར་འདོན་འབད་ཞིནམ་ལས་ཏེ་ཟླཝ་ལྔ་པའི་གི་ཡར་ཚེས་15ལུ་སྦེ་ཏེ་ད་དེ་གི་ཧེ་མ་ལས་ཏེ་ལུང་གྲོལ་སོང་། ཏེ་ཡར་ཚེས་15ལུ་ཏེ་ད་མཇུག་བསྡུ་བའི་གི་གཏང་རག་ཚོགས་མཆོད་དང་བཅས་པ་བཀའ་འགྱུར་ལུང་ཡོངས་རྫོགས་ལེགས་པར་གྲུབ་སྟེ་གི་སྦེ་ཏེ་ཟླཝ་ལྔ་པའི་གི་ཚེས་15ལུ་གྲོལ་ཡི་ཟེར་མས་པ་ལགས། སྔར་རང་ཉིད་གྲྭ་ལོག་གི་ལས་འགན་སྐབས་སྒོམ་སྒྲུབ་དཔལ་ལྡན་རྩི་སའི་མདོ་ཆེན་དྲག་ཤོས་ཉིད་དོར་ནས་རྗེ་བླ་མར་གསོལ་བ་བཏབ་ངོར་བཀའ་རྒྱ་གྲོལ་བ་བཞིན་ཁོ་བོ་ལོ་ལྟར་དེར་ཕྱིན་ཏེ་སྐུ་རིམ་ཞི་བའི་སྦྱིན་སྲེག་དང་མགོན་པོའི་གསོལ་མཆོད་ལྷ་མོའི་སྦ་ཆོག་མི་མང་ལ་ཚེ་དབང་བསྐུར་སྲོལ་ཡོད་པ་བཞིན་དེ་དུས་ཀྱང་དེར་ཕྱིན་ནས་སྐུ་རིམ་གང་དགོས་བྱས་ཟེར། ད་མར་དཔལ་ལྡན་རྩི་ས་ལུ་ཏེ་ལོ་རེ་རེ་བཞིན་དུ་སྐུ་རིམ་ནང་མར་བྱོན་དོ་ཨིན་མས། སྒོམ་སྒྲུབ་ལུ་ལགས། ད་ཨ་ནི་ཧེ་མ་མར་གྱི་ཏེ་ཨེམ་ཌི་ཏེ་ད་མདོ་ཆེན་འདི་ཏེ་ཕར་ཤར་ལས་དྲག་ཤོས་ཉི་མ་རྡོ་རྗེ་ཟེར་མི་འདི་ཏེ་སྡོད་པའི་གི་སྐབས་ལུ་ཏེ་དྲག་ཤོས་ཉི་མ་རྡོ་རྗེ་ཟེར་མི་འདི་ད་ཧེ་མ་ལས་གཤགས་ཅི་ལགས། ཏེ་ནཱ་རོ་ཁོ་རའི་གི་ཨམ་ཏེ་ཨ་ལུ་འདི་ཚུ་ཏེ་ད་ལྟོ་ག་ཨིན་ན་ཏེ་དྲིན་ལས་སྦེ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཏེ་ད་ང་བཅས་ར་ཕར་སྒོམ་སྒྲུབ་ལུ་དཔལ་ལྡན་རྩི་ས་གི་ཟེར་ཏེ་ང་བཅས་ར་ཨ་ནི་ནཱ་ཐོན་མི་གི་རྩི་ས་གི་ཏེ་མདོ་ཆེན་དྲག་ཤོས་ཉི་མ་རྡོ་རྗེ་གིས་སྦེ་ཏེ་ཁྲི་ཟུར་རིན་པོ་ཆེ་ཏེ་ཡར་ཁྲི་ཐོག་ལུ་བཞུགས་པའི་སྒང་ལས་ད་ཨ་ནི་འབད་རུང་ཁོ་གིས་ཏེ་ཨའི་ཌི་ཡ་ཟེར་ག་ཅི་ག་འབད་བ་ཅིན་གནས་སྐབས་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་གཞུང་གྲྭ་ཚང་གི་ཏི་རུ་འདི་ཚུ་ཡང་ཏེ་མར་དཔལ་ལྡན་རྩི་ས་གི་ཏེ་བགོ་བཤའ་ནང་ལུ་བཙུགས་པ་ཅིན་ཏེ་གྲྭ་ཚང་ལུ་འབབ་ཁུངས་ལེ་ཤ་འོང་ལེགས་ཤོམ་འོང་ཟེར། ད་ཨ་ནི་འདི་ཚུ་ཁོ་གིས་གནས་སྐབས་བསྟུན་ཏེ་ཞུ་ཞུཝ་མས་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་རོགས་ཤར་ལས་དྲག་ཤོས་ཉི་མ་རྡོ་རྗེ་གིས་ཏེ་ཧེ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ཁྲི་ཐོག་ལུ་བཞུགས་པའི་གི་སྐབས་ལས་དེ་ལས་ཏེ་མར་ལུ་ཏེ་ང་བཅས་ཀྱི་གྲྭ་ཚང་གི་ཁ་ཐུག་ལས་ཏེ་ད་ནཱ་ལས་མར་ཏེ་སློབ་དཔོན་བཞི་གང་རུང་བྱོན་ཏེ་གིས་སྦེ་མར་ཏེ་ད་མར་བྱོན་ཏེ་གིས་སྦེ་ཏེ་དེ་ལས་ལྟ་བུ་ན་བུ་ཏེ་ང་བཅས་ར་ཏེ་མར་གྱི་འདི་གནམ་མེད་ས་མེད་ཀྱི་བཟོ་གྲྭ་སྦོམ་མས། ང་བཅས་འབྲུག་རྒྱལ་ཁབ་ལུ་ཏེ་ད་འབབ་ཁུངས་བཟོ་མི་ཅིག་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་མར་སྐུ་རིམ་ཏེ་ཞི་བའི་སྦྱིན་སྲེག། ད་ཞི་བའི་སྦྱིན་སྲེག་ཟེར་མི་འདི་ང་བཅས་ར་ལས་ངན་སྡིག་སྒྲིབ་ཞི་ནི་རྐྱེན་དང་བར་ཆད་ཞི་ནི་གི་ཆེད་དུ་ལུ་ཏེ་ཞི་བའི་སྦྱིན་སྲེག་འདི་བཏང་མི་ཨིན་ལགས། ཏེ་ཚེ་བསོད་དབང་ཐང་རྒྱས་ནི་གི་དོན་དག་ལུ་རྒྱས་པའི་གི་སྦྱིན་སྲེག། དེ་ལས་ཁམས་གསུམ་དབང་དུ་བསྡུ་ནི་གི་དོན་དག་ལུ་དབང་གི་སྦྱིན་སྲེག། དགྲ་གི་ཚར་བཅད་ནི་གི་དོན་དག་ལུ་དྲག་པོ་གི་སྦྱིན་སྲེག་ཟེར། ཏེ་སྦྱིན་སྲེག་ལུ་རྣམ་པ་བཞི་ཡོད། ཏེ་ཨ་ནི་སྦྱིན་སྲེག་འདི་མ་པ་སྤྱིར་བཏང་གི་ཏེ་ཧིན་དུ་ནང་ལུ་ཡང་སྦྱིན་སྲེག་བཏང་ནི་འདུག། ཏེ་ད་ང་བཅས་ར་ཧ་ལམ་ཏེ་ད་སྔགས་ཀྱི་ཆོ་ག་འདི་དང་ཏེ་ཧིན་དུ་གི་འདི་ཚུ་ཧ་ལམ་ཆོས་ལུགས་གཅིག་མས་ཟེར། ཏེ་སླབ་མི་འདི་ཏེ་ཨ་ནི་ཕར་བྱེད་སྟངས་ག་ཡ་ར་ཅོག་ར་འཐདཔ་འབད་ཏེ་སྦྱིན་སྲེག་འདི་ཚུ་ཁོང་ནཱ་རོགས་རྒྱ་གར་ནང་ལུ་བསྙེན་རྐྱབ་རུང་སྦྱིན་སྲེག་རྐྱབ་དགོ་པས་སྨོ། ཏེ་མར་སྦྱིན་སྲེག་རྐྱབ་ད་ལུ་ཏེ་ཨ་ནི་ཐབ་ཁུང་འདི་བལྟཝ་ད་ལུ་ཨ་ནི་རྒྱས་པའི་སྦྱིན་སྲེག་འདི་མས་པ། ཏེ་བསྙེན་རྐྱབ་ད་ལུ་ཞི་བའི་སྦྱིན་སྲེག་མེན་མས། ཨ་ནི་ཐབ་ཁུང་གྲུ་བཞི་སྦེ་བཟོ། ད་ཨ་ནཱ་ལུ་ས་རྡོ་ཅིག་གིས་ཏེ་ཨོཾ་ཌོ་ཨོཾ་ཌོ་སྭཱ་ཧཱ་ར་ཟེར་ཏེ་ཡར་ལས་མར་རྫས་འདི་ཚུ་ག་ཡ་མར་བླུགས། དེ་ལས་རྨགཔ་འདི་དང་མནམ་འདི་ཏེ་དེ་ནང་ལུ་ཏེ་གོ་ལ་གཅིག་ཁར་བདུག་སྤོས་བཏབ། ཏེ་ཨ་ནི་ལས་གཅིག་གཅིག་གིས་མེ་ཏོག་ཕྲེང་བ་གཅིག་གཅིག་གིས་ཨོལ་ལྐོག་ལས་མར་བཙུགས། དེ་ལས་ཨ་ནི་ལས་འབད་ཏེ་ས་རྡོ་འདི་གིས་ཏེ་ད་རྒྱ་གར་གྱི་པཎྜི་ཏ་འདི་གིས་ཏེ་དེ་ལས་ཏེ་ཨ་ནི་སྦྱིན་སྲེག་གི་ཚིག་དང་འཁྲིལ་ཏེ་ཁོང་རའི་གི་ལག་པ་ལས་རྫས་འདི་ཚུ་མར་བླུགས་བཅུག། དེ་ལས་ཏེ་ལོག་ལངས་བཅུག། ཏེ་ཡར་ཐབ་ཁུང་འདི་སྐོར་ར་རྐྱབ་སྦེ་སྦེ་ད་ཨ་ནི་སྦེ་འབད་དགོ་པས། ད་དེ་ཚུ་ཏེ་ང་བཅས་ནཱ་ཁྱིམ་ཚང་རྒྱ་གར་འབད་ནི་འདི་གིས་དངོས་སུ་སྦེ་འབད་ས་མཐོང་ཅི། དེ་ལས་ཏེ་ད་རེས་ནངས་པ་འདི་ཏེ་ང་བཅས་ར་གློག་བརྙན་འདི་ཚུ་ཏེ་ད་རེས་ནངས་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་རྒྱ་གར་གྱི་སི་རི་ཡལ་འདི་ཚུ་སྨོ་ཤིག་ག་དེ་སྦེ་འདུག། ཏེ་རྒྱ་གར་གྱི་སི་རི་ཡལ་ནང་ལུ་ཏེ་ད་ གཉེན་རྐྱབ་པའི་བྱིའུ་འདི་ར་མས་ཏེ། གཞན་ག་ནི་ཡང་མིན་ནུག། གཉེན་རྐྱབ་པའི་གི་བྱིའུ། དེ་ལས་ཏེ་ཨ་པ་དང་ཨའི་གིས་སྒྲིག་མི་བུ་འདི་གི་སྐུ་ལས་གཉེན་སྒྲིག། དེ་ལས་ཏེ་ཕར་མནའམ་འདི་གི་ཁ་ཐུག་ལས་དེམ་སྦེ། དེ་ལས་ཏེ་ཕར་ད་ཨ་ནི་ཏེ་ལྟ་བུ་ན་བུ་ང་བཅས་ར་ལེའུ་ལེའུ་སྦེ་ཨེ་པི་སོཌ་ཟེར་སྨོ་སྨོ། ད་ཨ་ནི་ཁ་ལས་ད་ཨ་ནི་ལྟ་བུ་ན་བུ་ཨ་ནི་ལྟ་མི་འདི་ཚུ་ཏེ་ཚར་ཡི། ཉིནམ་གཅིག་ཆད་སོང་པ་ཅིན་ང་ད་རེས་ཨ་ནི་ལྟ་བར་མ་ལྷོད་ཟེར། ད་ད་རེས་ཨ་ནཱ་ལུ་ཁ་ཙ་ཨ་ནཱ་བཞག་ཡི་ཟེར། ད་ད་རེས་ག་དེ་སྦེ་འབད་ག་མ་ཤེས་ཟེར། དེ་ལས་ཁོང་ར་ཏེ་དེ་ལས་ང་བཅས་ར་སི་རི་ཡལ་ལྟ་མི་འདི་ཚུ་གཅིག་གཅིག་ལུ་ཊེ་ལི་ཕོན་བཏང་དྲིས། ད་རེས་ག་དེ་སྦེ་འབད་འོང་ཁོ་རེ་ཟེར། ད་ཨི་ང་ད་ཅི་ཡར་ལཱ་འདི་གིས་ཚར་མ་ཚུགས་པར་ཏེ་ད་རེས་ཀྱི་འདི་བྱེད་སྲིད་ཟེར་ཏེ། ཏེ་ཨ་ནི་སྦེ་ཏེ་ད་གནམ་མེད་ས་མེད་ཀྱི་ཁོ་ར་ཨ་ནི་ཁོ་ཁོ་རའི་གི་ཇོ་ལྷ་ཅིག་ཐོན་ནི་འདུག་པ། ཏེ་ང་གིས་ནཱ་ཐོས་པའི་ལྟ་བ་ཅིན་དེ་ནང་ལུ་ཁོང་ར་རྒྱ་གར་ནང་གི་ཨ་ནི་ལྟ་བ་ངན་པ་ཁྱིམ་གཅིག་ནང་ར་འབད་དེ་འབད་ས་ཅིག་རུང་སྤུན་ཆ་གི་བར་ན་ཀོ་ལུ་སྟབས་བདེཝ་མ་བདེཝ་བཟོ་ནི། གཉེན་དང་གྲོགས་ཀྱི་བར་ན་ཀོ་ལུ་སྟབས་བདེཝ་མ་བདེཝ་བཟོ་ནི། ད་ཁྱིམ་ནང་ལུ་ལེགས་ཤོམ་སྦེ་སྐྱིད་ཏོག་ཏོ་སྡོད་སྡོད་པ་ར་ཕྱི་ཁ་ལས་ཀྱི་མནའམ་ག་མེད་གོ་མེད་ཅིག་ཁྱིམ་ནང་བཙུགས་པའི་ཤུལ་ལས་དེ་གིས་མི་དཀྲུག་དགུ་དཀྲུག་དཀྲུག་སྟེ་གི་སྦེ་ཏེ་ད་ཕམ་དང་བུ་ཚུ་གི་བར་ན་ཀོ་ལུ་སྟབས་མ་བདེཝ་བཟོ་བཟོ་བྱིའུ་ཨ་ནི་བཟུམ་ཙང་ཙང་སྦེ་མཐོང་ཅི། ཏེ་ང་ལྟ་བ་ཅིན་ཏེ་སློབ་དཔོན་བཟང་པོ་ཅིག་འདི་མེན་མས། ཁོང་གི་སི་རི་ཡལ་འདི་ད་ཁོང་ར་འདི་རུང་ཏེ་ད་ཏི་རུ་བཟོ་ནི་གི་མེན་སྨོ་ལགས། ཚོང་འབྲེལ་མས། ཏེ་ད་གསུང་ག་དེ་སྦེ་བཟུང་སྟེ་ཁོང་རའི་གི་རིག་གཞུང་ལས་ཏེ་ཆུང་ཀུ་ཅིག་དགའ་བའི་ཤུལ་ལས་ཏེ་རྒྱ་གར་ནང་ཆ་མཉམ་ར་ཏེ་ད་བཟའ་ཚང་ནང་ལུ་ཏེ་ཕྱི་ལས་ཀྱི་མནའམ་འཛུལ་ཏེ་ནང་ཁོག་ནང་ལུ་ལྟ་བུ་ན་བུ་ཆ་མཉམ་ར་དེ་སྦེ་སྟབས་མ་བདེ་བ་འདི་མི་འདུག་འོང་ཟེར་མནོཝ་མས། ད་ཨ་ནི་བཟུམ་ཙང་ཙང་ར་ཏེ་དཔེ་ངན་པ་བཟུམ་ཅིག་སྦེ་ང་གིས་དེ་སྦེ་ཚོར་ཡི་ལགས། ད་ང་ར་གིས་ལེགས་ཤོམ་སྦེ་ཧ་མ་གོ་བས་ན་མ་ཤེས། ཏེ་ད་ག་དེ་སྦེ་ཨིན་རུང་ད་རྒྱ་གར་གྱི་སི་རི་ཡལ་ནང་འཛུལ་མ་སྡོད་པ་ཅིན་ད་གང་ཤར་གཏམ་གྱི་ཕྲེང་བ་ཤེས་པ་ཅིན་དྲག་འོང་སྨོ། ད་ཨ་ནི་སྦེ་འབད་ད་ལགས་སྦྱིན་སྲེག་གུ་ལས་མར་འགྱོ་འགྱོཝ་སྨོ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་མར་རུང་དཔལ་ལྡན་སྲིན་མོ་གི་ལོ་འཁོར་གྱི་སྐུ་རིམ་བཟུམ་ཅིག་སྦེ་ཏེ་ཞི་བའི་སྦྱིན་སྲེག། དེ་ལས་ཏེ་མགོན་པོའི་གི་སྟོང་ཚོགས་ཏེ་ལྷ་མོའི་གི་བ་ཆོག། ཏེ་ལྷ་མོའི་གི་བ་ཆོག་འདི་ཚུ་ཡང་ཏེ་ང་བཅས་ར་རྐྱེན་དང་བར་ཆད་ཞི་ནི་གི་ཏེ་ཐབས་མཆོག་ཏུ་གྱུར་པ་ལྷག་པར་དུ་ཏེ་ནད་ཡམས་ལ་སོགས་པ་ཐམས་ཅད་ཞི་ནི་གི་ཏེ་མཆོག་ཏུ་གྱུར་པ་སྦེ་ཏེ་བརྩིཝ་ཨིན་པས་ལགས། ལྷ་མོའི་གི་བ་ཆོག་འདི་ཏེ་ང་བཅས་ནང་ཡོད་ན་མེད་ན་ཨིན། རྐྱེན་དང་བར་ཆད་ཏེ་ད་འཕྲལ་གློ་བུར་ད་ལྟ་ཉིད་དུ་ཞི་དགོ་པ་ཅིན་ཞི་དགོ་པ་ཅིན་ཏེ་ལྷ་མོའི་གི་བ་ཆོག་འདི་དེ་བ་ཏེ་བྱིན་རླབས་ཆེཝ་མེད་ཟེར། ཏེ་ང་བཅས་ཀྱི་ནཱ་གྲྭ་ཚང་གི་ཕྱག་སྲོལ་ལས་ཏེ་དེ་སྦེ་མཛད་པའི་གི་ལུགས་སྲོལ་འདུག་ལགས། ཏེ་ག་ཅི་སྨོ་ཟེར་བ་ཅིན་དཔལ་ལྡན་ལྷ་མོ་འདི་ཁོ་ཏེ་འདོད་པ་ཁམས་ཀྱི་བདག་མོ་ཨིན། འདོད་པ་ཁམས་ཀྱི་བདག་མོ་ཟེར་བའི་ང་བཅས་ར་ཁམས་གསུམ་གྱི་མིང་། འདོད་ཁམས་གཟུགས་ཁམས་གཟུགས་མེད་ཁམས་ཟེར། ད་ང་བཅས་ནཱ་འགྲོ་བ་མིའི་འཇིག་རྟེན་གྱི་ཁམས་འདི་ཆ་མཉམ་ར་འདོད་ཁམས་ཨིན། ད་ཨ་ནི་འདོད་ཁམས་ཀྱི་བདག་མོ་འདི་དེ་ལས་ཏེ་དཔལ་ལྡན་ལྷ་མོ་ཨིན། ད་ང་བཅས་ཆ་ཁྱབ་ཀྱི་འགོ་བདག་འདི་ཁོ་མོ་ཨིན་མས་པ་ཏེ། ད་ཨ་ནི་མོ་ཐུགས་མཉེས་པ་ཅིན་ཏེ་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་ཏེ་བདེ་སྐྱིད་ཏེ་ད་དགའ་སྐྱིད་འདི་ཚུ་འབྱུང་ནི་མས། ག་དེམ་ཅིག་སྦེ་ཏེ་ང་བཅས་ར་མི་འདི་ཚུ་གིས་ལས་མི་དགེ་བ་རྣམ་པ་སྣ་ཚོགས་སྤྱད། ད་དགེ་སྡིག་སྤང་བླང་ལེགས་ཤོམ་སྦེ་མ་འབད། དེ་ལས་ཏེ་ང་བཅས་ར་ཏེ་གཉེན་དང་གྲོགས་ཀྱི་བར་ན་སྤུ་གུ་འབད་ས་ཅིག་རུང་ཏེ་ད་ཐ་དམ་ཚིག་ལེགས་ཤོམ་སྦེ་མ་སྲུང་། ཕམ་དང་སྤུན་ཆ་གི་བར་ན་འབད་ས་ཅིག་རུང་ཏེ་ད་བརྩེ་གདུང་དང་འདུ་ཤེས་འདི་ཚུ་ལེགས་ཤོམ་སྦེ་མ་བཞག། ང་བཅས་ར་ཏེ་ད་ཆོས་པ་འབད་ས་ཅིག་རུང་ཆོས་དང་མཐུན་པའི་གི་ཉམས་ལེན་ཚུལ་བཞིན་དུ་མ་འབད་བ་ཅིན་ཏེ་མ་གཅིག་དཔལ་ལྡན་ལྷ་མོ་ཐུགས་ཁྲོས་ཏེ་གི་སྦེ་ཏེ་དེ་ལས་ནད་ཡམས་འདི་ཚུ་སྣ་དགུ་འདི་ཚུ་བཏང་མི་ཨིན་ཟེར། ནད་ཀྱི་བསྐལ་པ་སྨན་ལ་བཅིངས་པ་ནི། དགྲ་ཡི་ཡུལ་དུ་ནད་རིམས་རྒྱས་པའི་རྟགས་ཟེར་དཔལ་ལྡན་ལྷ་མོ་གི་བསྟོད་པ་ནང་ལུ་དེ་སྦེ་གསུངས་ཏེ་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དཔལ་ལྡན་ལྷ་མོ་གི་བ་ཆོག། དེ་ལས་ང་བཅས་ར་མི་མང་ཏེ་རོགས་མར་ཡོད་མི་འདི་ཚུ་ལུ་ད་ཚེ་དབང་བསྐུར་སྲོལ་ཡོད་པ་བཞིན་ད་ཨ་ནི་ལོ་ལྟར་བཞིན་དུ་ཏེ་ནཱ་ལས་ཨ་ནི་སྦེ་བྱོན་དགོ་དོ་མས་ལགས། ཏེ་སྐྱབས་རྗེ་ཁྲི་ཟུར་གྱི་སྐབས་ལས་དེ་ལས་ཏེ་ལུགས་སྲོལ་འདི་ཨ་ནི་བཙུགས་བཙུགསཔ་ཨིན་པས། ཏེ་བསྐུར་སྲོལ་ཡོད་པ་བཞིན་དེ་དུས་ཀྱང་དེར་ཕྱིན་ནས་སྐུ་རིམ་གང་དགོས་བྱས་ཟེར། ད་ཨ་ནི་ཡར་ལས་བཀའ་འགྱུར་གྱི་ལུང་འདི་ཚུ་ག་ཡང་ཚར་སྦེ་སྦེ་ཏེ་མར་སྒོམ་སྒྲུབ་ལུ་བྱོན་ཏེ་གི་སྦེ་ཏེ་ལྟ་བུ་ན་བུ་ཏེ་འབད་དགོ་པའི་སྐུ་རིམ་འདི་ཚུ་གནང་ཡི་ཟེར་མས། དེ་མ་ཚད་ཕྱིས་སུའང་དེ་ཁའི་བླ་མ་དེ་ལས་མར་སྒོམ་སྒྲུབ་ཀྱི་བླམ་བསྐྱལ་ནི་ཡོདཔ་ལགས། ཏེ་སྒོམ་སྒྲུབ་ཀྱི་བླམ་དང་པ་ར་ཏེ་དགའ་སེ་ལུ་ལས་ལུས་པའི་འཆི་མེད་བླམ་འཆི་མེད། དེ་ལས་བླམ་རྣམ་རྒྱལ། དེ་ལས་བླམ་ཀུན་ལེགས། ཏེ་བླམ་དམ་ཆོས་རྒྱལ་མཚན། ད་ད་རེས་ནངས་པ་གསརཔ་འདི་ག་ཨིན་ན་མ་ཤེས། བླམ་དམ་ཆོས་རྒྱལ་མཚན་འདི་ཏེ་མར་ལས་སྦེ་ད་ད་རེས་ནངས་པ་ནཱ་སྨན་ཁང་ནང་གི་བླམ་སྦེ་བཞུགས་ཏེ་ཡོདཔ་སྨོ་ཤིག་ལགས། ད་ཨ་ནི་འབདཝ་ད་བླམ་དམ་ཆོས་རྒྱལ་མཚན་གྱིས་ཨ་ནི་ཚུན་ཚོད་ཀྱི་ནང་འཁོད་ལུ་དེ་ལས་ཁོ་བོ་གང་དུ་བསྡད་ཀྱང་དེར་ཕྱིན་པས། འབྲེལ་བ་ཟབ་པའི་མཆོད་གནས་རྙིང་པ་ཡིན་པའི་སྣང་བ་དང་ཟེར། ད་ཁོ་ར་ཁྲི་ཟུར་ག་ཅི་ལོ་ཁྲི་རབས་70་པ་ག་ཏེ་ར་བཞུགས་ཏེ་འབད་ས་ཅིག་རུང་ཏེ་མར་ཨ་ནི་བླམ་ཁོང་རིམ་བྱོན་འདི་ཚུ་གི་སྐབས་ལུ་ཏེ་ཁོང་གིས་མར་ལས་ཡར་ཏེ་ད་སྙན་གསན་ཕབ་གསོལ་བ་བཏབ་པ་བཞིན་དུ་ཏེ་ད་ག་ཏེ་ར་འབད་རུང་མར་ཨ་ནི་སྐུ་རིམ་འདི་ཏེ་གནང་མ་བྱོན་དོ། དེ་འབད་ནི་འདི་གིས་ད་མར་དཔལ་ལྡན་སྒོམ་སྒྲུབ་སི་མེན་གྱི་ཏེ་མར་གྱི་འདི་ཏེ་ང་བཅས་ར་ཏེ་མཆོད་ཡོན་སྦྱིན་བདག་རྙིང་པ་ཅིག་ཨིན་མི་གི་ད་ཚོར་སྣང་ཏེ་ཐུགས་ལུ་དེ་སྦེ་ཡོད་ཡོད་ཟེར་མས་ལགས། ད་དེ་ཁའི་ཡོན་བདག་རྣམས་ནས་ ལ་ལ་འདས་གྲོངས་ད་ར་ཧེ་མ་མར་ཡོད་མི་འདི་ཚུ་ད་མང་ཤོས་མིན་ནུག་ཟེར་མས། ད་ང་བཅས་ར་ད་ག་ར་མི་རྟག་པ་འབད་ནི་འདི་གིས་ཏེ་ད་བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ་ཟེར། ངན་ཤ་འཐབ་མོ་མ་བྱེད་དིང་རི་བ་ཟེར། ཕ་དམ་པ་སངས་རྒྱས་ཀྱིས་ཏེ་དིང་རི་ཀུན་དགའ་ལུ་གསུངས་དོ་བཟུམ་སྦེ་ཨིན་མས་སྨོ་ལགས། ཏེ་ད་ན་ཧིང་ཡོད་མི་འདི་དུས་ཅི་མེད། དུས་ཅི་ཡོད་མི་སང་ཕོད་མེད། ང་བཅས་ར་ཨ་ནི་མི་ལྟ་བུ་ན་བུ་འདུ་འཛོམས་འབད་ས་ལུ་ཏེ་ཚར་གཅིག་བལྟ་མས་ལགས། ན་ཐེ་སྦེ་བལྟཝ་ད་ལུ་ད་དུས་ཅི་ཧ་ཧ་ཧུ་ཧུ་ཟེར་སྡོད་སྡོད་པའི་ཆ་ལུ་འདི་ཚུ་ད་སང་ཕོད་དུས་ཚོད་ཅིག་ནང་ལུ་ད་རུང་སང་ཕོད་དུས་ཚོད་ཨ་ནེམ་ཅིག་ཁར་འཛོམས་པ་ཅིན་ད་ང་བཅས་ཆ་རོགས་ཨ་ནི་ད་ཨ་ནི་སྦེ་ཡར་སོ་ཡི་སྨ་རེ་ཟེར། ཨའོ་ད་དུས་ཅི་ཁོ་འོང་མ་ཚུགས། ད་ཁོ་ཡང་ད་གནམ་མེད་ས་མེད་ཀྱི་ན་ཚ་ཅིག་དང་ཕྱད་དེ་ཏེ་ད་གཟུགས་མ་བདེ་བར་སྨན་ཁང་ནང་ཨིན་མས་ཟེར། ད་ལ་ལུ་ཅིག་ཨའི་ཏེ་ཁོ་སྨོ་ན་ཧིང་ང་བཅས་དང་གཅིག་ཁར་ཏེ་ཨ་ནཱ་ལུ་ཡོདཔ་ད་དུས་ཅི་འབད་དགོ་ལགས་ཁོ་མིན་ནུག་སྨོ་ཤིག། ད་ཁོ་སྟབས་མ་ལེགས་པ་ཅིག་ལུ་ད་ཨ་ནི་སྦེ་ཡར་སོ་ཡི་ཟེར། ཏེ་ང་བཅས་ར་ཏེ་ད་ཆ་མཉམ་ར་མི་རྟག་པའི་རང་བཞིན་མས་པ་སྨོ། ན་ཐེ་སྦེ་མནོ་བསམ་བཏང་བལྟ་བ་ཅིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་གི་ཡོན་བདག་འདི་ཚུ་ཡང་ཏེ་ཧེ་མ་མར་ཡོད་མི་འདི་ཚུ་ལ་ལུ་ཅིག་ཚེ་ལས་འདས། ཏེ་དཔེར་ན་ལུ་མར་གྱི་དང་མ་སྐུ་རིམ་འགོ་བཙུགས་མི་ཏེ་ད་ཨེམ་ཌི་ཏེ་དྲག་ཤོས་ཉིམ་རྡོ་རྗེ་མས། ཏེ་ཁོ་ར་ཡང་འདས་སོ་ཡི། ཏེ་ལ་ལུ་དུས་ཡུན་ཚང་སྟེ་གི་འབད་རུང་མར་ཏེ་གཡོག་ནང་ཡོད་མི་ཚུ་ཏེ་ས་གནས་གཞན་ཁར་ལུ་སོང་། ཏེ་ད་མཐོང་ནི་མིན་ནུག་ཟེར་མས། ཧེ་མ་ཡོད་མི་མི་འདི་ཚུ་ལགས། ད་མེད་ཀྱང་སྔར་ནས་ད་བར་ཟེར་ད་ཧེ་མ་ལས་ཡོད་མི་གི་ཏེ་ད་ཚུན་ཚོད་ཡོད་མི་འདི་ཆོས་ཕྱོགས་ཀྱི་ལས་རིམ་མཐའ་དག་གི་འགོ་འདྲེན་བྱེད་པོ་ཟེར་ལྟ་བུ་ན་བུ་ད་ཨ་ནི་ཆོས་ཕྱོགས་ཀྱི་ལས་རིམ་སྐུ་རིམ་འདི་ཚུ་ཨ་ནི་འདི་ཚུ་འབད་བའི་སྐབས་སུ་ལུ་ཏེ་འགོ་འདྲེན་འཐབ་མི་ཡིག་ཚང་གི་ལས་བྱེདཔ་ཡིག་ཚང་ནང་ལཱ་འབད་མི་ཏེ་ཚེ་རིང་རྡོ་རྗེ་ཟེར་མི་ཅིག་ཡོད། ཏེ་ཁོང་ད་ལྟོ་ཡང་བཞུགས་པ་ཟེར། ཏེ་ཡོན་བདག་རྙིང་པ་ཡིན་པའི་སྣང་བ་ཞིག་རང་གི་སེམས་ལ་ཤར་ཟེར། ད་ཨ་ནི་ཏེ་ཤུལ་ཤུལ་འབདཝ་ལས་ཏེ་མང་ཤོས་ཅིག་ཧེ་མ་ལ་ལུ་ཅིག་ཏེ་ཚེ་ལས་འདས། ལ་ལུ་ཅིག་རུང་པོསི་ཊིང་སྨོ། ང་བཅས་པོསི་ཊིང་ཟེར་དོ་མེན་གནས་སོར། ཏེ་གནས་སོར་འདི་ཚུ་འགྱོ་བ་ཏེ་ཨ་ནི་འབདཝ་ད་ལུ་ད་མར་ལྟ་བུ་ན་བུ་ཡོད་མི་འདི་ད་ཨ་ནི་ཡིག་ཚང་ནང་ལཱ་འབད་མི་ཏེ་ང་བཅས་ཆོས་ཕྱོགས་ཀྱི་ལས་རིམ་ཏེ་འགོ་འདྲེན་འཐབ་མི་ཏེ་ཚེ་རིང་རྡོ་རྗེ་ཟེར་མི་ཅིག་ཡོད། ཏེ་ཁོང་ད་ལྟོ་ཡང་མར་ལུ་འདུག། ཏེ་ཁོང་མཐོངམ་ད་ལུ་ཏེ་ད་ཧེ་མ་ལས་ཀྱི་སྦྱིན་བདག་ཏེ་རྙིངམ་ཨིན་མི་གི་སྣང་བ་ཅིག་ཏེ་རང་བཞིན་གྱིས་ཏེ་ཐུགས་ལུ་ཤར་ཏེ་འོངམ་མས་ཟེར་མས་པ་སྨོ་ཤིག་ལགས། དུས་དེའི་ཚེ་མི་དབང་ཆོས་ཀྱི་ཆེན་པོའི་ཞབས་ནས་གྲྭ་ཚང་ལྷན་ཚོགས་དྲུང་ཆེན་རིག་འཛིན་རྡོ་རྗེ་བརྒྱུད་དེ་དགེ་ལེགས་ཕུག་གྲྭ་ཚང་གི་བླ་མ་བླ་ཚབ་ལ་ཁོ་བོ་འགྲོ་དགོས་པའི་བཀའ་ལུང་སྤྱི་བོར་ཕེབས་པས་དེ་བཞིན་ཁས་ལེན་ཞུས། ད་ཨ་ནི་གི་སྐབས་ལུ་ང་བཅས་ར་ད་གྲྭ་ཚང་ལྷན་ཚོགས་འདི་ངོ་མ་འདི་ཤུགས་འདི་ཏེ་མ་པ་བཙུགས་ནི་འདི་ཧེ་མ་ལས་བཙུགས་ད་ཡི། ང་བཅས་ཡར་ཕ་ཇོ་སྡིངས་སྡོད་པའི་སྒང་ལས་ཏེ་གྲྭ་ཚང་ལྷན་ཚོགས་ཟེར་མི་མ་བཏང་དེ་ཁར་ལུ་ཏེ་དང་པ་ར་སྲོལ་འཛིན་ཟེར། དེ་ལས་ཆོས་ཚོགས་ཟེར། ཏེ་ཨ་ནི་བློན་པོ་གཏམ་བཤད་རྒྱ་གར་ཏེ་སྐྱིད་སྡུག་བློནམ་ལས་སྦེ་ཏེ་ཚུར་ཏེ་སྲོལ་འཛིན་བློན་པོ་སྦེ་བྱོན་བྱོནམ་ཆོས་ཚོགས་བློན་པོ་ཟེར་ཞུ་ཡི། ད་ཨ་ནི་སྦེ་སྦེ་ད་ཨ་ནི་ལས་སྦེ་ཏེ་རིམ་པ་བཞིན་དུ་དེ་ལས་ག་ཅི་ལོ། ཏེ་གྲྭ་ཚང་ལྷན་ཚོགས་འདི་ཏེ་ལོག་ཚར་གཅིག་བ་ཚར་གཅིག་ཏེ་ལེགས་ཤོམ་སྦེ་ཏེ་ད་རྒྱ་སྐྱེད་བཏང་ཡར་རྒྱས་བཏང་ཏེ་ལོ་ངོ་མ་འདི་ཤུགས་འདི་ཏེ་ནམ་ལས་ཐོན་ཡི་ཟེར་བ་ཅིན་ཏེ་རོགས་ག་ཅི་ལོ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ཁྲི་ཐོག་ལུ་བྱོན་མིའི་སྐབས་ལས་ཏེ་གྲྭ་ཚང་ལྷན་ཚོགས་གནམ་མེད་ས་མེད་ཤུགས་ཐོན། ད་ཨ་ནཱ་ལས་ཀྱི་ཏེ་ཨ་ནཱ་གི་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དང་པ་འདི་ཏེ་དྲག་ཤོས་རིག་འཛིན་རྡོ་རྗེ་ཟེར་མི་འདི་ཁོ་ཡང་གཤགས་སོ་ཡི་ལགས། ཏེ་ཁོ་ར་ཏེ་ཡོན་ཏན་ཏེ་དང་ཕུ་གི་ཏེ་ཡོན་ཏན་དྲག་ཤོས་མས། ཏེ་ང་བཅས་ནང་པའི་གི་ཆོས་ཏེ་ཁོ་ར་བརྩོན་འགྲུས་ཡོད་ནི་འདི་གིས་ཏེ་ཧེ་མ་ཁོ་ར་ཏེ་ད་ཆོས་དར་ས་འདི་བཀའ་བློན་སྤུངས་ཨིན་པས་ལགས། ཏེ་མར་གནམ་མེད་ས་མེད་ནང་པའི་གི་དེམ་ལྟ་ནི་མིན་ནུག་སྨོ། ཨིན་རུང་ཁོ་ར་གནམ་མེད་ས་མེད་ཀྱི་བརྩོན་འགྲུས་ཆེ་དྲགས་མི། ཏེ་རུང་མི་མཁས་པ་ག་དང་ར་ཕྱད་དེ་འབད་ས་ཅི་རུང་ཁོ་གིས་ཏེ་མ་པ་ལས་དལཝ་མི་བཞག། ཏེ་དཔེར་ན་ལུ་ཧེ་མ་ནཱ་ཏེ་ད་རྫོང་ཁ་གི་གྲོས་དཔོན་འདི་ཕར་ཐར་པ་གླིང་གི་བླམ་ཞིང་གཤེགས་ཏེ་ད་བླམ་ནག་རྡོ། དེ་བཟུམ་སྦེ་ད་རེས་ཕར་ཉི་མ་ལུང་གི་ཏེ་བླམ་འདི་སློབ་དཔོན་པདྨ་ལགས། དེ་བཟུམ་སྦེ་ཏེ་ད་ང་བཅས་ར་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན། དེ་བཟུམ་སྦེ་སློབ་དཔོན་ཞིང་གཤེགས་ཏེ་སྒྲ་སློབ་ཞིང་གཤེགས་སློབ་དཔོན་ཀི་ན་རྒྱལ་མཚན་བུ། ད་དེ་བཟུམ་སྦེ་མར་བསམ་རྩེ་གནས་བརྟན་སྒྲུབ་བླམ་འཆི་མེད་བུ། ད་མི་ཡོན་ཏན་ཡོད་མི་ག་ཡང་ཁོ་ཆ་རོགས་བཟོ། ད་ཨ་ནི་འདི་ཚུ་དང་གཅིག་ཁར་འབྲེལ་བ་འཐབ། ཏེ་དྲི་བ་དྲིས་ལན་དྲིས། དེ་ལས་ཏེ་ཨ་ནི་སྦེ་འབད། ཏེ་ཡུལ་གྱི་ནང་པའི་གི་རུང་ཧ་ལམ་ཅིག་ཏེ་རུང་ཁོ་ར་དང་བསྟུན་བསྟུན་གང་ལ་གང་འཚམ་ཅིག་ཏེ་སླབ་ནི་ཡོད་ལགས། ད་ཨ་ནི་སྦེ་འབད་ཏེ་ལཱ་ཏེ་གནམ་མེད་ས་མེད་ཀྱི་ལཱ་ཉན་དུ་མེད་པར་རྩ་འགེངས་འབད་ཚུགས་མི། ཏེ་རུང་མངའ་བདག་རིན་པོ་ཆེ་གིས་ཡར་ལས་མར་བཀའ་གནང་ད་ཞིནམ་ལས་རུང་བཀའ་གནང་མི་འདི་ཏེ་མ་གྲུབ་ཀྱི་བར་དུ་ལུ་མ་བཞག་མི་ཅིག་མས་པ། ད་ཨ་ནི་འབད་ནི་འདི་གིས་མངའ་བདག་རིན་པོ་ཆེ་གིས་ཐུགས་གཏད། ཏེ་ཧེ་མ་ང་བཅས་ཤེསཔ་ཅིག་ཁར་ཁོ་མར་ཀུན་གསལ་ནང་གི་མདོ་ཆེན་སྦེ་སྡོད་ནུག། ཏེ་ཀུན་གསལ་ནང་ལས་སྦེ་ཏེ་ད་རིམ་པ་བཞིན་དུ་སྦེ་ང་བལྟ་བ་ཅིན་ནཱ་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་སྦེ་བྱོན་བྱོནམ་མེན་ན་མ་ཤེས། ཏེ་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་སྦེ་ར་ཏེ་ཁོ་འབུ་ར་དམརཔོ་ཐོབ། དེ་ལས་ཏེ་ཨ་ནི་ཅིག་འབད་ར་ཏེ་སྐུ་ནད་ཀྱིས་སྦེ་ཏེ་སྐུ་ཚེ་གནམ་མེད་ས་མེད་བརྟན་མ་ཚུགས། ཏེ་ཨ་ནི་སྦེ་གཤགས་སོ་ཡི་ལགས། ཏེ་མ་པ་རུང་གནམ་མེད་ས་མེད་ཀྱི་ཏེ་གྲྭ་ཚང་ལུ་འབད་ས་ཅིག་རུང་ཤ་ཞེན། ཏེ་ཧེ་མ་ང་བཅས་གྲྭ་ཚང་གི་ལྷན་ཚོགས་དང་པ་ཏེ་བཙུགས་ཁོ་ནཱ་ལུ་འོང་མི་སྐབས་ལུ་ཏེ་གྲྭ་ཚང་ནང་གི་ཚུ་ལུ་ཡང་ཨ་ཙི་ཙི་བཀོད་རྒྱ་རེ་ཞུ། ད་བླམ་ཆོསཔ་འདི་ཚུ་ག་ནི་ཡང་མི་ཤེས་པས་ཟེར། ཏེ་ཁོ་གིས་ཨ་ནི་སྦེ་ཏེ་དྲི་བ་རེ་དྲི་དྲི་འོང་ནི་མས། ཏེ་ཁོ་ཨ་ནི་ད་ཨ་ནི་བཟུམ་དྲི་བ་དྲི་ནི་གནམ་མེད་ས་མེད་དགའ་དྲགས་ཡོད་པ། ཏེ་དྲི་བ་རེ་དྲིས་པ་ད་ལུ་ཏེ་དེ་ཚུ་གིས་ལན་རྐྱབ་མ་ཚུགས། ཏེ་ལ་ལུ་ཅིག་ལུ་དཀོན་མཆོག་གསུམ་ག་ཅི་སྨོ་ཟེར་དྲིཝ་ད་མགོན་ལྕམ་དྲལ་གསུམ་ཨིན་ཟེར་སླབ་མས་ལོ། ག་ཅི་མས་ལོ་ཟེར། ཏེ་ད་ནཱ་གྲྭ་ཚང་ནང་གི་ཚུ་ལུ་ཏེ་ཡོན་ཏན་མིན་ནུག། ཏེ་ད་ཨ་ནི་སྦེ་ཨིན་པས། ཏེ་ད་ཆོ་ག་བཏང་ནི་ཅིག་མ་གཏོགས་ཅིག་པོ་གཞན་ཏེ་ང་བཅས་ར་ནང་པའི་གི་ལྟ་གྲུབ་ཀྱི་སྐོར་ལས་ག་ནི་ཡང་མི་ཤེས་པས་ཟེར་ཁོ་ཨ་ནི་བཟུམ་དེ་སྦེ། ཏེ་ཨ་ནི་སྦེ་ཏེ་ད་དེ་ཚུ་ཡང་རུང་ཏེ་ཕྱོགས་གཅིག་ལས་འབད་བ་ཅིན་དྲན་སྐུལ་མེན་པ་ལགས། ཏེ་ཕྱོགས་གཅིག་ལས་འབད་བ་ཅིན་ང་བཅས་ལུ་བརྙས་བཅོས་འབད་དོ་བཟུམ་སྦེ། ཕྱོགས་གཅིག་ལས་འབད་བ་ཅིན་ད་ཨ་ནི་དྲན་སྐུལ་འབད་མི་ཅིག་མེད་པ་ཅིན་ཏེ་ང་བཅས་ར་སྣང་བ་གང་ཤར་སྦེ་ཏེ་ལུསཔ་ཨིན་པས་པ། ད་ཨ་ནི་སྦེ་འབད། ད་ཨ་ནི་ཏེ་ད་ང་བཅས་ར་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དང་པ་འདི་ཏེ་རིག་འཛིན་རྡོ་རྗེ་ཨིན་ལགས། ཏེ་དེ་གི་འོག་ལས་ཡོད་ན་མེད་ན་ཏེ་དྲག་ཤོས་སངས་རྒྱས་བསྟན་འཛིན་ཟེར་ཁོང་ར་གཉིས་ཨིན་དོ་རུང་ཨིན། ཏེ་དྲག་ཤོས་སངས་རྒྱས་བསྟན་འཛིན་ཟེར་མི་འདི་བཟུམ་ཅིག་འབད་བ་ཅིན་ཏེ་ད་ཁོ་དྲུང་ཆེན་ངོ་མ་འདི་མ་པས། དྲུང་ཆེན་གྱི་ཚབ་སྦེ་བཞུགས་ཅི་ལགས། དེ་ལས་ཧེ་མ་རིག་འཛིན་རྡོ་རྗེ་བཞུགས་པའི་སྐབས་ལུ་ཏེ་རིག་འཛིན་རྡོ་རྗེ་གིས་རུང་ཏེ་ཡར་དཔོན་དང་དཔོན་གྱི་ཞབས་སར་བཅར་ནི་ད་ཨ་ནི་འདི་ཚུ་ག་ར་རིག་འཛིན་རྡོ་རྗེ་ཁོ་ར་གིས་འབད། ཏེ་ང་བཅས་ར་མར་གྲྭ་ཚང་གི་གནས་སྟངས་ཕྱག་བཞེས་ག་ཅི་ར་འབད་དགོ་རུང་ཏེ་ཆ་མཉམ་རུང་བདག་འཛིན་འདི་ཏེ་དྲག་ཤོས་དྲག་ཤོས་ཟེར་ཞུ་ཡི། ད་ཨ་ནི་དཔའ་རྟགས་དང་སྐམ་ནི་ཡོད་མི་དྲག་ཤོས་འདི་མེན་ལགས། དྲག་ཤོས་སངས་རྒྱས་བསྟན་འཛིན་ཏེ་ཕར་གྲྭ་ཚང་ལྷན་ཚོགས་ནང་ལུ་ཏེ་ད་ང་བཅས་ར་ཏེ་ད་དྲག་ཤོས་རིག་འཛིན་རྡོ་རྗེ་གི་འོག་ལས་ར་ཏེ་དབང་ཚད་ཆེ་ཤོས་ཁོ། ཏེ་རུང་རྩིས་དང་དེ་ཚུ་འབད་ས་ཅིག་རུང་ག་ཅི་འབད་རུང་ཁོ་ཧེ་མ་ཏེ་ཕར་རྒྱལ་གཞུང་ཏེ་རྩིས་ཁང་ནང་ལུ་ཏེ་ཕྱག་ལཱ་གནང་གནངམ་འབད་ནི་འདི་གིས་གནམ་མེད་ས་མེད་ཀྱི་ཏེ་མ་པ་ཁོ་ར་ཏེ་ད་ང་བཅས་ར་ཕྱི་པའི་གི་ཡོན་ཏན་གནམ་མེད་ས་མེད་མ་གཟིགས་པས་རུང་སེམས་རྟོགས་ཁ་ལས་ཀྱི་སློབ་གྲྭ་ཨིན་མས་ལགས། ཏེ་ང་བཅས་ཀྱི་ནང་པ་ནང་འདི་ནི་ང་རྫོང་ཁ་དང་དེ་ཚུ་བྲི་ནི་འདི་གནམ་མེད་ས་མེད་ཀྱི་ཏེ་ཡི་གུ་བཟོ་ལེགས་པ་ལུ་ཡི་གུ་ཚིག་འདི་ཚུ་བཙུགས་ཐངས་འདི་ཚུ་མ་འདྲཝ་སྦེ་ཏེ་ཨ་ནི་སྦེ་འདུག་ལགས། ད་སངས་རྒྱས་བསྟན་འཛིན་ཟེར་མི་འདི་ཏེ་གྲྭ་ཚང་ལྷན་ཚོགས་ཀྱི་ཕྱག་ལཱ་གནང་སྟེ་ར་ཏེ་དེ་ནང་ལས་ལོ་ཡུན་ཚང་དགོངསམ་ཞུ་སྟེ་ར་ཏེ་ཨ་ནི་སྦེ་ཏེ་ཁོ་ཡང་ཏེ་དེ་སྦེ་ཏེ་ཚེ་ལས་འདས་སོ་ཟེར་ཞུ་ནི། ད་ཨ་ནི་སྦེ་ཏེ་ད་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དང་པ་ཏེ་རིག་འཛིན་རྡོ་རྗེ། ཏེ་གཉིས་པ་ཏེ་དྲག་ཤོས་སངས་རྒྱས་དབང་ཕྱུག་ལགས། ཏེ་ཁོ་ཧ་ལམ་ཅིག་བཞུགས་ཅི། དེ་ལས་དྲག་ཤོས་ངག་དབང་ཟེར་མི་འདི་མས། དེ་ལས་དྲག་ཤོས་ཀརྨ་དཔལ་འབྱོར། ཏེ་ཀརྨ་དཔལ་འབྱོར་དགོངསམ་རྫོགས་སོ། ཏེ་ད་རེས་ཀྱི་འདི་ཀརྨ་ཚེ་རིང་སྐྱེཝ་ད་ལུ་དྲག་ཤོས་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་ཏེ་དྲག་ཤོས་ཀརྨ་ཚེ་རིང་སྐྱེཝ་ད་ལུ་ཏེ་ད་ལྟོ་དྲུང་ཆེན་ལྔ་པ་ཨིན་མས་ལགས། ཨ་ནེམ་ཅིག་མས། ད་ཨ་ནི་འབདཝ་ད་ལུ་ད་ད་རུང་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་གྱི་ལོ་རྒྱུས་སླབ་ཤེས་ཀྱི་སྨོ་ཤིག། ད་ཨ་ནི་འབདཝ་ད་ལུ་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་ཏེ་དྲག་ཤོས་རིག་འཛིན་རྡོ་རྗེ་བརྒྱུད་དེ་གིས་སྦེ་ཏེ་ཡར་ལས་མར་མི་དབང་འབྲུག་རྒྱལ་བཞི་པ་གིས་བཀའ་གནང་སྟེ་གིས་སྦེ་ཏེ་དེ་ཁར་མར་ཧེ་མ་དགེ་ལེགས་ཕུག་གྲྭ་ཚང་མས་པ། ད་ཨ་ནི་འབདཝ་ད་ལུ་ད་དགེ་ལེགས་ཕུག་ཡང་ཏེ་མར་ང་བཅས་ར་ས་མཚམས་ཀྱི་ཁ་ཐུག་མས། ཏེ་ང་བཅས་ཀྱི་ཆོས་ཀྱི་བསྟན་པ་ཡོད་དགོཔ་ཁག་ཆེ། དང་པ་ཅིག་གིས། གཉིས་པ་ཅིག་གིས་ད་ང་བཅས་ར་འབད་ས་ཏེ་ནཱ་ལུ་ཏེ་ད་ཐིམ་ཕུག་ཤར་ཝང་སྤ་གསུམ་ཏེ་ནཱ་ལས་ཕར་རྫོང་ཁག་ཏེ་ད་བུམ་ཐང་ཀྲོང་གསར་ལྷུན་རྩེ་བཀྲ་ཤིས་སྒང་མོང་སྒར་ཟེར་ཨ་ནི་སྦེ་ཏེ་འུ་ཐབ་ཏེ་ཨ་ཙི་རེ་ཏེ་ད་ཆོས་ཀྱི་སྡེ་རེ་བཙུགས་སྦེ་སྡོད་པའི་ཏེ་ས་མཚམས་བདའ་སྟེ་གིས་སྦེ་ཏེ་རུང་རིམ་པ་བཞིན་དུ་སྦེ་ཏེ་མར་ལས་ཡར་ས་བདག་ཤིཝ་དེ་ཤེས་དེ་པ། སྤྱིར་བཏང་གི་ང་བཅས་ར་ཏེ་ད་ཆོས་ལུགས་གཞན་གྱི་ལྟ་བ་འདི་ཚུ་འོང་། ཏེ་དེ་ཚུ་གིས་རུང་མི་ཉམ་ཆུང་ལུ་ཆ་རོགས་འབད། ཏེ་ཨ་ནི་སྦེ་འབདཝ་ལས་ཏེ་མི་ཉམ་ཆུང་འདི་ཚུ་ཡང་ཨའོ་ད་ང་བཅས་ཀྱི་ནང་པའི་གི་ཆོས་འདི་ཏེ་ལྷབ་ས་ཅིག་གིས་མ་གཏོགས་རུང་དེ་ནང་ལུ་འགེབས། དེ་ལས་ཏེ་རྣོ་རྣོ་གི་ཅ་ལ་ཅིག་སྒྲིག་ཨིན་མས། ཕྱེ་བཀལཝ་ད་ལུ་ཆུམ་འབག་ཤོག་ལོ། ཆུམ་བཀལཝ་ད་ལུ་མེ་ཏོག་འབག་ཤོག་ལོ། མེ་ཏོག་བཀལཝ་ད་ལུ་སྤོས་འབག་ཤོག་ལོ། ཏེ་དེ་ནང་གི་སྦྱིན་བདག་འདི་མགུ་ཐོམ་ཐོམ་ར་བཟོ། ཏེ་ཧེ་མ་ལས་ང་བཅས་ར་ཏེ་གོམས་ཤ་ཚུད་ཚུདཔ་ཅིག་འབད་བ་ཅིན་འདི་ཁྱད་མིན་ནུག་པ། ཏེ་ཧེ་མ་ལས་གོམས་ཤ་མེད་མི་འདི་ཚུ་དེ་ལས་ཏེ་གནམ་མེད་ས་མེད་མགུ་ཏོ་ན་ཨིན་མས། ཏེ་ཨ་ནི་སྦེ་འབད་བའི་སྒང་ལས་ཏེ་ད་རུང་དེ་ཚུ་ནང་འབད་བ་ཅིན་ག་ནི་འབད་མི་དགོ་པས། ད་ཧབ་ཏ་གཅིག་གི་ནང་འཁོད་ནང་ལུ་ཏེ་ཅར་ཆི་ཟེར་ཏེ་ད་གཟའ་ཟླཝ་སན་ཌེ་འདི་མེན་སྨོ་ལགས། ཏེ་ད་ཏེ་ཅར་ཆི་ནང་འགྱོ། དེ་ལས་ཏེ་རང་ཁོང་ར་གིས་ཐུན་ཅིག་བཏང་། ཏེ་དེ་བ་གཉིས་པ་ཆོས་ཤོག་ལས་ཟེར་མི་དགོ་པས། ལྷབ་ས་ཐུ་སོ་འབད་མི་དགོ་པས། ཆོས་སོ་ཡང་བཏང་མི་དགོ་པས། རྒྱབ་བཞི་ངོ་ལོག་ཡང་རྐྱབ་མི་དགོ་པས། ལོ་མཆོད་ཡང་བཏང་མི་དགོ་པས། ཏེ་ག་དེམ་ཅིག་སྦེ་སྟབས་བདེཝ་མ་བདེཝ་ཐོན་པ་ཅིན་རུང་ཁོང་ར་ཚོགས་པ་གི་ཁ་ཐུག་ལས་ཏེ་གྲོགས་རམ་འབད། དེ་ལས་ཏེ་ཨ་ལུ་སློབ་གྲྭ་ནང་བཏང་མ་ཚུགས་ས་ཅིག་རུང་སློབ་གྲྭ་ནང་ལུ་བཙུགས་བྱིན། མི་ནདཔ་ཡོད་པ་ཅིན་སྨན་ཁང་ནང་བསྐྱལ་བྱིན། ག་དེམ་ཅིག་སྦེ་ཤི་སོང་པ་ཅིན་ཏེ་ཤི་མི་འདི་ལུ་འགྲོ་སོང་ག་ནི་ཡང་བཏང་མི་དགོ་པས། སྒྲོམ་ཅིག་བཟོ། ཕུངམ་འདི་སྒྲོམ་ནང་བཙུགས་འབད་ཞིནམ་ལས་ས་ཡི་དོང་ནང་སྦ་བཞག། དེའི་གུ་ལས་ཕར་མེ་ཏོག་ཅིག་གཏོར་འབད་ཞིནམ་ལས་དེ་ལས་ཏེ་ཨིན་མས། ཏེ་ཁོང་ར་ཨ་ནི་བའི་བཱལ་ཟེར་མི་ཅིག་ཡོད་པ། ཨ་ནཱ་ལས་མི་ཤིཝ་ད་ལྷག་ནི་གི་ཨ་ནི་ལེའུ་ཅིག་འདུག་པ། ད་ཨ་ནི་འདི་ཏེ་ཕ་དར་ཟེར་མི་འདི་གིས་ཏེ་ལྷག་སྦེ་སྦེ། ཏེ་ད་རུང་ད་ཨ་ནེམ་ཅིག་སྦེ་འབད་འབདཝ་ལས་ཏེ་ད་ཝའི་ཁྱོད་ར་ཟེར་ས་ཨ་ནི་ཨིན་མས་མེན་ན་ཟེར་ཏེ་ཨིན་མས། ད་ཨ་ནི་སྦེ་འགྱོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ང་བཅས་ར་ས་མཚམས་ཀྱི་ཁ་ཐུག་ལུ་ཏེ་ད་སངས་རྒྱས་ཀྱི་བསྟན་པ་བཙུགས་དགོ་མི་འདི་ཏེ་གནམ་མེད་ས་མེད་ཁག་ཆེ་བས་ལགས། ཏེ་མི་དབང་འབྲུག་རྒྱལ་བཞི་པ་གི་ཐུགས་གནམ་མེད་ས་མེད་རྒྱ་ཆེ་ནི་འདི་གིས་ཏེ་ང་བཅས་ར་འབད་ས་ནཱ་ང་བཅས་ར་གི་གདོང་ཁར་མཐོང་མི་འདི་རྐྱངམ་ཅིག་ཏེ་བལྟ་སྡོདཔ་སྨོ། ཕྱོགས་གང་ས་ནང་ང་བཅས་ཀྱིས་བལྟ་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་ཏེ་རུང་མི་དབང་འབྲུག་རྒྱལ་བཞི་པ་གིས་ད་མར་དགེ་ལེགས་ཕུག་ཏེ་ལྷོ་མཚམས་ཀྱི་ཁ་ཐུག་ལུ་ཡང་ཏེ་ད་གྲྭ་ཚང་ཅིག་བཙུགས་ནི་གི་ཐུགས་བཞེད་གནང་། ཏེ་ད་ཨ་ནི་སྦེ་སྦེ་ཏེ་དགེ་ལེགས་ཕུག་གྲྭ་ཚང་གི་ཏེ་བླ་ཚབ་བཟུམ་ཅིག་སྦེ་དེ་ལས་ཏེ་ད་རེས་ཁྲི་རབས་70པ་སྒྲ་སློབ་ལས་དགོངསམ་ཞུ་སྟེ་བཞུགས་པའི་སྐབས་ཨིན་མས་ལགས། ཏེ་ད་བཀའ་གནང་སྟེ་གི་སྦེ་ཏེ་མར་ལུ་ཏེ་ད་བླ་ཚབ་སྦེ་ཏེ་དེ་སྦེ་བྱོན་ནི་སྦེ་ཏེ་ད་ཞལ་གྱིས་བཞེས་ཅི་ཟེར་མས་པ་ལགས། ཏེ་ད་ང་བཅས་ར་མི་གཞན་ཅིག་འབད་བ་ཅིན་ཕར་ཏེ་སློབ་དཔོན་བཞི་སྤྲོད་ད་རུང་མར་དགེ་ལེགས་ཕུག་བླ་མ་གི་གནས་བརྟན་ཨིན་མས་ལོ་ཟེར། ཏེ་ད་ཨ་ནི་བཟུམ་མའི་གི་རྣམ་གཞག་གནམ་མེད་ས་མེད་རྩིས་དོ་མས་ལགས། ཏེ་ད་ཐ་ན་གཞན་ཅིག་ལུ་ཏེ་ད་ང་བཅས་ར་ཏེ་ད་དཀོན་གཉེར་ཅིག་སྤྲོད་སྦེ་སྦེ་སྨོ་ལགས། དེ་ལས་ད་དེ་གི་ཤུལ་ཤུལ་ད་ཏེ་དཀོན་གཉེར་བ་ཆུང་མའི་གོ་ས་ཅིག་བཀལ་བ་ཅིན་ང་བཅས་མི་གིས་ཉན་མི་བཏུབ་པས། ཏེ་པ་ང་དཀོན་གཉེར་སྤྲོད་སྤྲོདཔ་ཨིན་ཟེར། ད་ཨ་ནི་སྦེ་ཡོད། ཏེ་འཇིག་རྟེན་པའི་རྣམ་གཞག་ནང་ལུ་ཏེ་ད་ཁོང་ར་ཆོས་པ་རྣམ་དག་སྦེ་འཇིག་རྟེན་ཆོས་བརྒྱད་ལུ་དེ་ཙམ་གྱི་ཏེ་ཐུགས་སྣང་མེད། ཏེ་ལྷག་པར་དུ་སངས་རྒྱས་ཀྱི་བསྟན་པ་ལུ་ཏེ་བྱ་བ་བྱེད་ནི་འདི་ལུ་ཏེ་གོ་ས་ཆེ་ཆུང་མིང་ཆེ་ཆུང་མེན་མས་པ། དང་པ་ར་ལྷག་བསམ་དང་ཡོན་ཏན་འདི་ཚུ་གི་ཐོག་ལས་འགྱོ་དགོ་པས། ད་ཨ་ནི་སྦེ་འབད་ནི་འདི་གིས་ཏེ་མར་གྱི་ཏེ་དེ་ཚུ་ཡང་ཏེ་ད་འབྲུག་རྒྱལ་བཞི་པ་གིས་བཀའ་གནངམ་བཞིན་དུ་སྦེ་ཏེ་ཁས་ལེན་ཞུ་ཡི་ཟེར་མས་ལགས། གྲྭ་ཚང་དེ་སྔར་གཞུང་གི་རབ་སྡེར་མཚན་མ་གསོལ་གོང་ཟེར། ད་ཨ་ནི་མར་དགེ་ལེགས་ཕུག་གི་གྲྭ་ས་འདི་ཏེ་དགེ་ལེགས་ཕུག་འདི་ཧེ་མ་གྲྭ་ས་མེད་པར་ཡར་མཁན་ཏཱ་ལི་ལུ་མས་པ། ད་ཨ་ནི་འབདཝ་ད་ལུ་མཁན་ཏཱ་ལི་ལུ་ཡོད་དོ་མས། ད་མར་གྱི་གྲྭ་ས་འདི་ལགས། ད་ང་བཅས་ར་དེ་ཁར་གཞུང་གི་གྲྭ་ས་སྦེ་མེན་མས་པ། ད་ཨ་ནི་མ་གསོལ་གོང་མཁན་ཏཱ་ལི་གྲྭ་ཚང་གི་ཏེ་དགུན་གྱི་བཞུགས་གནས་ཨིན་པས་ཟེར། ད་ཨ་ནི་ཧེ་མ་མར་ང་བཅས་ཀྱི་དགེ་ལེགས་ཕུག་ལུ་རབ་སྡེ་མ་བཙུགས་པའི་གི་ཧེ་མ་ལུ་ཏེ་རུང་ཡར་མཁན་ཏཱ་ལི་གི་གྲྭ་ཚང་གི་དགུན་ནམ་དགུན་བཞུགས་ས་མར་ཨིན་པས་གསུངས་མས། བཞུགས་གནས་ཨིན་པས། ཐོག་མར་ཏཱ་ལི་གྲྭ་ཚང་གཞི་འཛུགས་མཛད་མཁན་ནི། ད་ཨ་ནི་མཁན་ཏཱ་ལི་གྲྭ་ཚང་ཟེར་མི་འདི་ར་ག་གིས་བཙུགས་བཙུགསཔ་སྨོ་ཟེར་བ་ཅིན་ཏེ་དགེ་བཤེས་པདྨ་འཕྲིན་ལས་ཟེར་མི་འདི་གིས་བཙུགས་བཙུགསཔ་ཨིན་ཟེར་མས། ད་ཨ་ནི་འབདཝ་ད་ལུ་ད་སྔར་དུས་ཟེར་ད་ཨ་ནཱ་ལུ་པདྨ་ཚེ་རིང་པདྨ་ཟེར་མི་གི་མཚན་ལེ་ཤ་ཅིག་ཐོན་ནུག་པ། ཨ་ནི་འབདཝ་ད་ལུ་སྔར་དུས་ཏེ་ད་པདྨ་ཚེ་རིང་པདྨ་འཕྲིན་ལས་ད་རུང་དགེ་བཤེས་པདྨ་ཟེར་མི་འདི་སྦྲང་ལབ་ཟེར་སླབ་མས། སྦྲང་ལབ་པདྨ་ཟེར་སླབ་མས་ལགས། ད་ཨ་ནི་ཏེ་ཧེ་མ་པདྨ་ཚེ་རིང་པདྨ་ཟེར་མི་མིང་ལེ་ཤ་ཅིག་ཐོན་ནུག་ཟེར་མས་པ། ཧེ་མ་གི་ད་མཁན་ཏཱ་ལི་གི་གྲྭ་ས་འདི་དགེ་བཤེས་པདྨ་འཕྲིན་ལས་ཀྱིས་བཙུགས་བཙུགསཔ་མས་ཟེརཝ་ད་ལུ་ད་ད་རུང་དེ་ནང་ལུ་ཏེ་འཁྲུལ་གཞི་ཅིག་འོངམ་ཨིན་མས་པ། ད་ཨ་ནི་འབདཝ་ད་ལུ་ཧེ་མ་ལུ་འབད་བ་ཅིན་པདྨ་ཚེ་རིང་པདྨ་འཕྲིན་ལས་དགེ་བཤེས་པདྨ་ཟེར་ཁོང་གསུམ་འདུག་ཟེར་མས། གསུམ་ཆར་གྱི་མཚན་ལུ་ཏེ་དགེ་བཤེས་དང་པདྨ་ཟེར། ད་གསུམ་ཆར་ལུ་དགེ་བཤེས་པདྨ་ཟེར། ཏེ་དགེ་བཤེས་དང་པདྨ་ཟེར་མི་གི་མཚན་འདི་ཁོང་གསུམ་ཆར་ལུ་འདུག་ཟེར་མས། དགེ་བཤེས་དང་པདྨ་སྦྱར་བའི་སྟབས་ཀྱིས་ཟེར། དེང་དུས་ལོ་རྒྱུས་འབྲི་བ་པོ་དག་གིས་ཟེར་མི་འདི་ད་ང་ལྟ་བ་ཅིན་ཅིག་ང་མེན་ན་མནོ་ཅིག་འདུག། ད་ང་གིས་ད་རུང་སྐྱབས་རྗེ་ཁོ་ར་གིས་ར་ང་ལུ་ཁྲི་རབས་70པ་གིས་ཡར་སྤང་རི་ཟམ་པ་ལུ་བཀའ་གནང་ཡི་ལགས། ཁྱོད་ཀྱི་རྣམ་ཐར་བསྡུ་སྒྲིག་འདི་གནམ་མེད་ས་མེད་ཏེ་ལེགས་ཤོམ་སྦེ་འབད་ནུག། ག་ཏེ་གུ་ཏུ་ལས་ཤོད་ཚུལ་འབད་དེ་ལེགས་ཤོམ་ཡར་སོང་ནུག། དེ་འབདཝ་ད་ལུ་ཅིག་འཛོལ་སོང་ནུག་ཟེར་ང་ལུ་ཐད་ཀར་དུ་བཀའ་གནང་དེས། ཨ་ནི་ཁྱོད་ཀྱིས་ང་གིས་ཨ་ནི་རྣམ་ཐར་ནང་ལུ་དགེ་འདུན་རིན་ཆེན་གྱི་རྣམ་ཐར་རྗེས་དྲན་ཟླ་བའི་འཛུམ་ཟེར་ཟེར་མི་འདི་ང་གིས་གསརཔ་ཙང་ཙང་མེན་ལགས། རོགས་ཧེ་མ་ལས་ཀྱི་རྣམ་ཐར་བྲིས་བྲིསཝ་དེ་བཟུམ་སྦེ་རོགས་མཆེད་གྲོགས་ཏེ་ད་ཧེ་མ་ཞིང་གཤེགས་ཁོ་རའི་གི་སློབ་མ་རྒན་པ་འདི་ཚུ་གི་ཞལ་རྒྱུན་ཏེ་ང་བཅས་ར་གིས་ཏེ་མཐོང་མཐོངམ་ད་ཨ་ནི་འདི་ཚུ་ཏེ་བསྡུ་སྒྲིག་འབད་དེ་ཚུར་བྲིཝ་ད་ལུ་ཏེ་ཨ་ནཱ་ལུ་ཏེ་ད་ཧེ་མ་ངེའི་སེམས་ཁར་ཡང་ག་དེ་སྦེ་ཡོད་ཟེར་བ་ཅིན་ཏེ་ད་དགེ་བཤེས་པདྨ་ཚེ་རིང་ད་རེས་སྐྱབས་རྗེ་གི་སྐུ་གོང་མ་དགེ་བཤེས་པདྨ་ཚེ་རིང་འདི་དང་དེ་ལས་ང་བཅས་ཀྱི་དགེ་འདུན་ཞིང་གཤེགས་དགེ་འདུན་རིན་ཆེན་ཕར་ཉི་མ་ལུང་ལུ་ཕྱག་དཔེ་གཟིགས་མི་དགེ་བཤེས་པདྨ་ཟེར་མི་འདི་གཅིག་སྦེ་རྩིས་ཏེ་ཡོད་ནུག་པ་ལགས། ད་ཨ་ནི་ཞིབ་འཚོལ་ཅིག་ལེགས་ཤོམ་སྦེ་མ་འབད། ད་དེ་གི་རྣམ་གྲངས་དེ་སྦེ་ཡོདཔ་མ་ཤེས་པར་ད་དེ་ལས་ང་གིས་དགེ་འདུན་རིན་ཆེན་གྱི་རྣམ་ཐར་ནང་ལུ་ཏེ་ད་ཨ་ནི་གཅིག་སྦེ་བྲིས་ཏེ་ཡར་སོང་མས། ད་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་དེང་དུས་ལོ་རྒྱུས་འབྲི་བ་པོ་དག་གིས་ཟེར་གཞན་གྱིས་ག་དེ་སྦེ་བྲིས་ག་ང་མི་ཤེས། ང་གིས་ཏེ་ཨ་ནི་སྦེ་བྲིས་བཏང་ཡི། ད་ཨ་ནི་འབདཝ་ད་ལུ་ད་དེང་དུས་ལོ་རྒྱུས་འབྲི་བ་པོ་དག་གིས་དེ་གསུམ་ཕན་ཚུན་ནོར་ནས་ཟེར། ད་ཨ་ནི་དགེ་བཤེས་ལུ་པདྨ་གསུམ་འདི་ཏེ་ཨ་ནི་ནོར་ཏེ་གི་སྦེ་ཏེ་ག་ར་པདྨ་ཟེར། ཏེ་ང་བཅས་ར་ནཱ་དང་ཕུ་འབྲུག་བླ་མ་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་རྗེ་བླ་མ་བྱོན་མི་གོ། དེ་ལས་ཏེ་ག་ར་མིང་ཀི་ནེ་ཟེར་ཨིན་མས། རྗེ་བླ་མ་ང་བཅས་སློབ་དཔོན་ལུ་སློབ་དཔོན་ཀི་ནེ་ཟེར། སློབ་དཔོན་ཤར་ཕྱོགས་ཀི་ནེ། ད་ཁོ་གི་ཕྱག་ཞུ་ལྕང་ཀི་ལེ་ཟེར། དེ་བཟུམ་སྦེ་ཏེ་ང་བཅས་ར་ད་རེས་སློབ་དཔོན་རྡོར་སློབ་ཀྱི་མཚན་ཀི་ནེ་ཟེར། དེ་ལས་སློབ་དཔོན་ཧཱཔ་ཀི་ནེ་ཟེར། ད་ག་ར་ཀི་ནེ་འབདཝ་ད་ལུ་ཏེ་ད་ག་ཅི་སྨོ་ཏེ་འབྲུགཔ་འདི་ཚུ་གི་མིང་ཆ་མཉམ་ཀི་ནེ་ཟེར་མི་གཞན་བཏགས་མ་ཆོག་པས་ན་ཟེར། ད་ཨ་ནི་སྦེ་འབད་ནི་འདུག་པ། ད་ཨ་ནི་བཟུམ་སྦེ་ཧེ་མ་ཏེ་ང་བཅས་ར་ཏེ་པདྨ་ཟེར་མི་འདི་དང་དགེ་བཤེས་པདྨ་ཟེར་མི་འདི་གིས་ཏེ་ད་ཁྱད་པར་ཕྱེ་མ་ཚུགས་པ་ལགས། ད་ཨ་ནི་པདྨ་ཚེ་རིང་པདྨ་འཕྲིན་ལས་ད་རུང་དགེ་བཤེས་པདྨ་ཟེར་མི་ཅིག་གསུམ་འདུག་པ། ད་ཨ་ནི་ཁྱད་པར་ཕྱེ་མི་ཚུགས་པར་དཔེར་ན་ལུ་རྣམ་ཐར་བྲིས་མི་ང་དང་ང་བཟུམ་དང་ཕྱདཔ་ད་མས། ཞིབ་འཚོལ་ཟེར་གནམ་མེད་ས་མེད་འབད་ནི་མེད་མས། ད་ཨ་ནི་འབད་མི་ཚུ་དང་ཕྱདཔ་ད་ལུ་དེང་དུས་ལོ་རྒྱུས་འབྲི་བ་པོ་དག་གིས་དེ་གསུམ་ཕན་ཚུན་ནོར་ནས་བྲིས་པ་ཤ་སྟག་བྱུང་ཡས་ཟེར། ཁ་གསལ་མེན་ན། ད་དེ་ལེ་ཤ་ཅིག་ར་འོང་འོང་ནི་མས། ད་ང་ར་གིས་དེ་གཞན་གྱིས་ཨ་ནི་སྦེ་འཛོལ་གོ་བྲིས་ནུག་ཟེར་མ་གོ། ད་ང་ར་འདི་རུང་ཏེ་ད་ཁྲི་རབས་70པ་ཁོ་ར་གི་སྐུ་མདུན་བཙུགས་ཏེ་ར་ ཏེ་ད་བཀའ་གནང་ཡི། ཁྱོད་ཀྱིས་ཨ་ནི་རྐྱངམ་ཅིག་འཛོལ་སོ་ནུག། གཞན་ག་ར་བཏུབ་པས་ཟེར་གསུངས་ཏེ། ཏེ་ད་བརྒྱ་ཆ་ལས་འབད་བ་ཅིན་99 ཏེ་ད་པཱསི་མས། ཏེ་ཨ་ནི་གཅིག་འདི་ད་ཨ་ནཱ་ལས་ཏེ་ང་གིས་འཛོལ་བས་པས། ད་ཨ་ནི་འབདཝ་ད་ལུ་ཏེ་པདྨ་ཚེ་རིང་ཟེར། ད་ཨ་ནི་འབདཝ་ད་ལུ་ཤ་སྟག་བྱུང་ཡི། ད་ནཱ་ལས་མར་ཁ་གསལ་སྦེ་ད་པདྨ་འདི་ཚུ་གི་སྐོར་ལས་ཚར་གཅིག་ཏེ་བཤད་གེ་ཟེར་གསུངས་མི་མས། པདྨ་ཚེ་རིང་ཟེར་མི་འདི་དགེ་བཤེས་པདྨ་ཚེ་རིང་འདི་མཁན་དགོངས་འདུས་པ་ཨིན་མས། མཁན་ལས། ཁོ་གི་ད་རེས་ཀྱི་སྐྱབས་རྗེ་གི་སྐུ་གོང་མ་འདི་མཁན་དགོངས་འདུས་པ་སྟེ། ཏེ་མཁས་མཆོག་བསྟན་པ་རིན་ཆེན་ཟེར་ང་བཅས་ར་ཞུ་དག་བསྟན་པ་རིན་ཆེན་གྱི་དེ་ལས་ཆོས་གྲོགས་ཨིན་མས། ཡར་བོད་ལུ་ཏེ་རྫོང་སར་ཁམས་བྱེ་གི་བཤད་གྲྭ་ནང་ལུ་ཕྱག་དཔེ་ཡར་སྦེ་གཟིགས་གཟིགསཔ་ཨིན་མས་པ་ལགས། ཏེ་ང་ཡར་འགོ་ལས་ཞུ་བ་སྨོ། ཏེ་རོགས་ཞུ་དག་བསྟན་པ་རིན་ཆེན་འདི་གནམ་མེད་ས་མེད་ཐུགས་རིག། ཏེ་ད་མཁན་དགོངས་འདུས་པདྨ་ཚེ་རིང་ཟེར་མི་གནམ་མེད་ས་མེད་བརྩོན་འགྲུས། ཏེ་ལོ་གཉིས་ཆ་ར་མཁས་པ་འདྲ་འདྲ་ཐལ་ཏེ་གིས་བོད་ལས་མར་ཏེ་ད་ཨ་ནི་སྦེ་བྱོན་ནུག་ཟེར། ད་ཏེ་ཡར་འགོ་ལས་ཞུ་ཚར་བ་ད་ལོག་ཅི་ལོག་ཅི་སླབ་ཅི་མེད། ཕྱག་དཔེ་གཟིགས་པའི་སྐབས་ལུ་ག་དེ་སྦེ་གཟིགས་ནུག་ག་སྨོ་ལགས། ད་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་པདྨ་ཚེ་རིང་ཟེར་མི་འདི་མཁན་དགོངས་འདུས་པ་ཨིན། མཁས་མཆོག་བསྟན་པ་རིན་ཆེན་གྱི་ཆོས་གྲོགས་ཨིན་ཟེར་མི་འདི་ཏེ་ད་རེས་ཁྲི་རབས་70་པ་ཁོ་རའི་གི་སྐུ་གོང་མ་འདི་ཨིན་མས་ལགས། དགེ་བཤེས་པདྨ་ཚེ་རིང་ཟེར་མི་འདི། དེ་ལས་སྔར་མཁན་དགོངས་འདུས་ཟེར་ཏེ་བྲིས་ཤིང་ཟེར། ད་ཡི་གུ་ནང་ལུ་ཧེ་མ་འབད་བ་ཅིན་མཁན་དགོངས་འདུས་ཟེར་བྲིཝ་ཨིན། ཡུལ་སྐད་ལུ་འབད་བ་ཅིན་མཁན་དགོངས་འདུས་ཟེར་སླབ་ཨིན་ཟེར་མས། ཏེ་ད་ད་རེས་ནངས་པ་མཁན་ཏེ་དགོངས་འདུས་ཟེར་བྲིཝ་མས་པ་སྨོ། ད་པདྨ་འཕྲིན་ལས་ཟེར་མི་འདི་ད་ད་རེས་གཉིས་པ་འདི་མས་ལགས། དགེ་བཤེས་པདྨ་འཕྲིན་ལས་ཟེར་མི་འདི་བཀྲ་ཤིས་སྒང་དགའ་གླིང་ནས་ཨིན་པས་གསུངས་མས། ཞུ་དག་བསྟན་པ་རིན་ཆེན་གྱི་མཁས་མཆོག་བསྟན་པ་རིན་ཆེན་གྱི་སློབ་མ་ཨིན་མས་ཁོ། དེ་ལས་སློབ་མ་ཨིན་ཟེར། ད་གཉིས་ཀ་སྐུར་སྟོད་བྱང་ཆུབ་གླིང་དུ་བཞུགས་ཤིང་ཟེར། ད་ཨ་ནི་དགེ་བཤེས་པདྨ་ཚེ་རིང་མཁན་དགོངས་འདུས་པ་སྐྱབས་རྗེ་གི་སྐུ་གོངམ་འདི་དང་དེ་ལས་དགེ་བཤེས་པདྨ་འཕྲིན་ལས་ཟེར་ཞུ་དག་བསྟན་པ་རིན་ཆེན་གྱི་སློབ་མ་ཤར་ཕྱོགས་བཀྲ་ཤིས་སྒང་དགའ་གླིང་ལས་འབད་མི་ཁོང་གཉིས་ཆ་ར་གིས་ར་ཕར་སྐུར་སྟོད་བྱང་ཆུབ་གླིང་གི་ཏེ་དེ་ལས་བླམ་འབད་ནུག་ཟེར་མས་པ་ལགས། བླམ་མཛད་ནུག་ཟེར། སྐུར་སྟོད་བྱང་ཆུབ་གླིང་འདི་ཏེ་ཨ་ཞེ་ཨོམ་གྱིས་ཏེ་བཞེངས་བཞེངསམ་མས་པ། ཨ་ཞེ་ཨོམ་གྱིས་བཞེངས་བཞེངསམ་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་གཉིས་ཀ་སྐུར་སྟོད་བྱང་གླིང་དུ་བཞུགས་ཤིང་ཟེར། ཁོང་ཡང་སྐུར་སྟོད་བྱང་ཆུབ་གླིང་ལུ་བཞུགས། ཏེ་པདྨ་ཚེ་རིང་གིས་ཟེར་དེ་ལས་ད་རེས་སྐྱབས་རྗེ་གི་སྐུ་གོང་མ་དགེ་བཤེས་པདྨ་ཚེ་རིང་གིས་ངས་བྱང་གླིང་གི་གྲྭ་རྒན་ཚུ་འདུལ་མི་ཐུབ་འདུག་ཟེར། དེ་འདུལ་ལུང་བསྟན་ནི་ཁྱེད་རང་ལ་ཡོད་ཅེས་གསུངས་པ་ལྟར་ཟེར། དེ་ལས་དགེ་བཤེས་པདྨ་ཚེ་རིང་གིས་སྐྱབས་རྗེ་སྐུ་གོང་མ་དེ་གིས་ཝའི་ང་གིས་ཏེ་བྱང་ཆུབ་གླིང་གི་གྲྭ་རྒན་འདི་ཚུ་བཏུལ་མི་ཚུགས་པས་སྨ་རེ། ད་བྱང་ཆུབ་གླིང་གི་གྲྭ་རྒན་འདི་ཚུ་བཏུལ་ཡོད་ཀྱི་ལུང་བསྟན་འདི་ཁྱོད་ར་ལུ་འོང་ནི་མས་ཟེར་ཏེ་པདྨ་འཕྲིན་ལས་ལུ་བཀའ་གནང་གནངམ་མས་ལགས། ཏེ་ཡོད་ཅེས་གསུངས་པ་ལྟར་དུ་ད་ཨ་ནི་ཧེ་མ་དགེ་བཤེས་པདྨ་ཚེ་རིང་སྦེ་ཏེ་ཕར་གྱི་བླམ་སྦེ་བཞུགས་བཞུགསཔ་འོང་ནི་མས། ད་ཨ་ནི་གི་ཤུལ་ཤུལ་ད་འདི་ཏེ་དགེ་བཤེས་པདྨ་འཕྲིན་ལས་ཀྱིས་སྦེ་དེ་ལས་བྱང་ཆུབ་གླིང་གི་བླམ་མཛད་ནུག་ཟེར་མས། ད་ཨ་ནི་ཏེ་དགེ་བཤེས་པདྨ་འཕྲིན་ལས་ཟེར་མི་འདི་ཁོང་ཐུགས་ཡང་ཨ་ཙི་ཙི་གཏུམ་དྲགས་སྦེ་ཏེ་ཅུང་ཟད་གཏུམ་པོ་ཨིན་པས། ཏེ་གྲྭ་རྒན་ཚུ་ཏེ་ཞེན་ཆགས་ཡོད་པ་གིས་བརྡུང་ཚར་བཅད་པའི་གི་ལོ་རྒྱུས་འདི་ཚུ་ཡང་འདུག་ཟེར་མས་པ་ལགས། དེ་ནས་དེ་ལས་སྦེ་ཏེ་སྐུར་སྟོད་བྱང་ཆུབ་གླིང་ལས་སྦེ་ཡར་བོད་ལུ་བྱོན། ཏེ་སྤོ་ལོ་མཁན་རིན་པོ་ཆེ་ཏེ་ཀུན་དགའ་རྒྱལ་མཚན་གྱི་མཆོག་གི་ཞབས་ས་ལུ་བཅར་ཏེ་གིས་སྦེ་ཏེ་ད་རུང་རྫོགས་ཆེན་གྱི་ཉམས་ལེན་འདི་ཚུ་ཞུ། ཏེ་རྫོགས་པ་ཆེན་པོའི་གི་རྣལ་འབྱོར་པ་ལུ་བྱོན་བྱོནམ་ཨིན་པས་ཟེར་མས་ལགས། ད་ཕྱིས་མཁན་རིན་པོ་ཆེ་རྒྱ་གར་ས་ཐོག་ཏུ་བཞུགས་དུས་ཟེར་ཏེ་ལོག་ཡར་ལས་མར་ཏེ་ད་བོད་ལས་མར་བཙན་བྱོལ་ནང་ལུ་བྱོན་འབད་ཞིནམ་ལས་ཏེ་མཁན་རིན་པོ་ཆེ་སྤོ་ལོ་མཁན་པོ་རྒྱ་གར་ས་ཐོག་ལུ་བཞུགས་པའི་སྐབས་ལུ་ཏེ་སྤོ་ལོ་མཁན་པོ་གི་ཕྱག་ཞུ་ཡུན་རིངམོ་སྦེ་བཞུགས་ནི་འདི་གིས་མཁན་རིན་པོ་ཆེ་གི་སློབ་མ་ལེ་ཤ་ཡོད་པའི་གི་ནང་ལས་དེ་ལས་ཨ་ནི་དགེ་བཤེས་པདྨ་ནི་ཤར་ཕྱོགས་བཀྲ་ཤིས་སྒང་དགའ་གླིང་ནས་ཨིན་མི་གི་དགེ་བཤེས་པདྨ་འཕྲིན་ལས་ཟེར་མི་འདི་དང་དེ་ལས་རྗེ་བླ་མ་ཞིང་གཤེགས་ཏེ་ཁྲི་ཟུར་བསྟན་འཛིན་དོན་གྲུབ་རྣམ་པ་གཉིས་འདི་ཏེ་ཁོང་གཉིས་འདི་དྲག་ཤོས་སྟག་དང་སེང་གེ་བཟུམ་སྦེ་ཨིན་ཟེར་ཏེ་ལོ་རྒྱུས་དེ་སྦེ་འདུག་ཟེར་མི་ཨིན་པར་གྲགས། ད་བྱང་གླིང་དུ་དེ་རྗེས་སྟོད་ལུང་མཚུར་ཕུ་ནས་རྡོ་རྗེ་སློབ་དཔོན་ཞིག་དང་ཟེར། ད་ལས་ད་ཨ་ནི་དགེ་བཤེས་པདྨ་འཕྲིན་ལས་ཀྱི་ཤུལ་ཤུལ་ལུ་ཏེ་སྐུར་སྟོད་བྱང་ཆུབ་གླིང་ལུ་ཡར་བོད་སྟོད་ལུང་མཚུར་ཕུ་ཟེར་བ་ཅིན་རྒྱལ་བ་ཀརྨ་པའི་གདན་ས་ཨིན་སྨོ་ལགས། ད་ཨ་ནི་ལས་ཏེ་རུང་ཨ་ཞེ་ཨོམ་འདི་རུང་ཆོས་ལུགས་ཀམ་ཚང་མས་པ་ལགས། ཏེ་ཀརྨ་པ་གི་སློབ་མ་ཨིན་མས་ལགས། ཀརྨ་པ་15་པ་མཁའ་ཁྱབ་རྡོ་རྗེ་དང་ཏེ་16་པ་རང་བྱུང་རིག་པའི་རྡོ་རྗེ་གི་སློབ་མ་ཨིན་མི་གི་ལོ་རྒྱུས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་ག་ཅི་ལོ་བྱང་ཆུབ་གླིང་ལུ་དེ་རྗེས་ཏེ་ད་ཁོང་ཨ་ནི་པདྨ་ཚེ་རིང་དང་པདྨ་འཕྲིན་ལས་ཀྱི་ཏེ་ཤུལ་ཤུལ་ལུ་སྟོད་ལུང་མཚུར་ཕུ་ལས་རྡོ་རྗེ་སློབ་དཔོན་ཅིག་བྱོན། ད་ཨ་ནི་གི་རྗེས་སུ་ལུ་ཀ་ལུ་རིན་པོ་ཆེ་ཕར་བཞུགས་ནུག་པ། ཏེ་ཀ་ལུ་རིན་པོ་ཆེ་བཞུགས་པའི་སྐབས་ཀྱི་སློབ་མ་འདི་ཚུ་ད་ལྟོ་སྐུར་སྟོད་ལུ་ཡོད་ཟེར་མས། ཀ་ལུ་རིན་པོ་ཆེ་ཟེར་མི་འདི་ཤངས་པ་བཀའ་བརྒྱུད་ཀྱི་བསྟན་པའི་བདག་པོ་ཨིན་ལགས། ཁོ་ར་ཉམས་ལེན་ཏེ་ནི་གུ་ཆོས་དྲུག་ཉམས་ལེན་མཛད་དེ་གིས་སྦེ་བླ་མ་གནམ་མེད་ས་མེད་ཀྱི་ཏེ་རུང་རྟོགས་པ་དང་ལྡན་པ་བྱང་ཆུབ་ཀྱི་སེམས་དང་ལྡན་པ་ཕྱི་རྒྱལ་ལས་ཕར་ཏེ་བྱོན་མི་གི་གྲས་ལས་བླ་མ་དམ་པ་སྦེ་བརྩིཝ་ཨིན་མས་ལགས། ཀ་ལུ་རིན་པོ་ཆེ་ཚུ་བྱོན་ཏེ་བཞུགས་པ་ཙམ་ལས་ཟེར། ད་ཁོང་ཨ་ནི་ད་སྟོད་ལུང་མཚུར་ཕུ་ལས་མར་བྱོན་མི་རྡོ་རྗེ་སློབ་དཔོན་འདི་དང་ཀ་ལུ་རིན་པོ་ཆེ་བྱང་ཆུབ་གླིང་ལུ་བཞུགས་ནུག། དེ་འབདཝ་ད་ལུ་ཏེ་ད་བྱང་ཆུབ་གླིང་གི་བླ་མ་ཨིན་ཟེར་མི་ངེས་ཏེ་སྦེ་ཏེ་ད་ག་ཡང་མ་འབད་ཟེར་མས་ལགས། བྱོན་ཏེ་བཞུགས་པ་ཙམ་ལས་བྱང་གླིང་བླ་མ་ཞེས་ངེས་ཏིག་པ་ཞིག་སུ་ཡང་མེད་ཟེར། དེའི་སྐབས་ལུ་ད་ཨ་ནི་ལས་པདྨ་ཚེ་རིང་དང་པདྨ་འཕྲིན་ལས་བྱོན་ཚར་ཞིནམ་ལས་ཏེ་ཤུལ་ཤུལ་ཏེ་སྐུར་སྟོད་བྱང་ཆུབ་གླིང་གི་བླམ་ཟེར་བརྟན་ཏོག་ཏོ་ཅིག་ག་ཡང་མིན་འདུག་གསུངས་མས། དེ་གཉིས་ཀ་མ་ཡིན་པའི་ད་ཨ་ནི་གཉིས་ཀ་མ་ཡིན་པའི་གི་དགེ་བཤེས་པདྨ་ཟེར་མི་དེ་འཁྲུངས་ཡུལ་དེ་ཏེ་ད་ལྟོ་སྐྱབས་རྗེ་གིས་དེ་ག་ལས་མ་ཨིན་ན་མ་ཤེས་ཟེར་གསུངས་ནུག། འབྲང་ལ་ལས་ཨིན་པས་གོ་ཡི་ལགས། ལོག་ཤུལ་ཤུལ་ལས་ང་གིས་ཨ་ནི་སྦེ་ཞིབ་འཚོལ་ཆུང་ཀུ་ཅིག་རྣམ་ཐར་བྲི་དགོཔ་བྲིས། པར་བཏབ་དགོཔ་བཏབ། དེ་ལས་སྐྱབས་རྗེ་གིས་ཨ་ནི་སྦེ་བཀའ་གནང་ཞིནམ་ལས་ང་གིས་ཞིབ་འཚོལ་ཅིག་འབད་བ། འབདཝ་ད་ལུ་ཨ་ནི་དགེ་བཤེས་པདྨ་ཟེར་མི་དེ་འཁྲུངས་ཡུལ་འབྲང་ལ་ལས་ཨིན་ལོ་ལགས། འཁྲུངས་ཡུལ་འབྲང་ལ་ལས་ཨིན་ཟེར་མས། འབྲང་ལ་པདྨ་ཟེར་སླབ་ཨིན་ཟེར། ད་ཨ་ནི་འབདཝ་ད་ལུ་དགེ་བཤེས་པདྨ་ཞེས་པ་ཞིག་ཡོད་པ་ངེས་ཏེ་ཟེར་མས། འཁྲུངས་ཡུལ་གང་ནས་ཡིན་པ་མི་ཤེས་ཀྱང་ཟེར། ཏེ་སྐྱབས་རྗེ་རིན་པོ་ཆེ་གིས་དེ་འཁྲུངས་ཡུལ་དེ་ག་ཏེ་ལས་ཨིན་ན་མ་ཤེས་ཟེར་མས་སྨོ་ལགས། མི་ཤེས་ཀྱང་ཟེར་མས། མི་དབང་འབྲུག་རྒྱལ་གཉིས་པ་མཆོག་ནས་ཟེར། ཏེ་མི་དབང་འབྲུག་རྒྱལ་གཉིས་པ་མཆོག་གིས་བུམ་ཐང་ཉི་མ་ལུང་གི་གྲྭ་ཚང་གི་བླམ་སྦེ་ཏེ་བསྐོས་ཏེ་བཞག་པའི་སྐབས་ལུ་ཏེ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་ཕར་བུམ་ཐང་ལུ་ཕྱག་དཔེ་གཟིགས་པར་བྱོནམ་ད་ལུ་ད་ཨ་ནཱ་ཁོང་གི་ཞབས་ས་ལུ་ཕྱག་དཔེ་ཞུ་ཞུཝ་ཨིན་མས་པ་ལགས། མི་ཤེས་ཀྱང་མི་དབང་འབྲུག་རྒྱལ་གཉིས་པ་མཆོག་ལས་བུམ་ཐང་ཉི་མ་ལུང་གི་གྲྭ་ཚང་གི་བླ་མར་བསྐོས་ཤིང་ཟེར་ཨིན་མས། ད་དེ་ལས་ད་ཁོང་ལུ་ད་འདི་སྨ་རེ། ད་ཨ་ནི་འབདཝ་ད་ལུ་ད་ཁོང་ལུ་ད་ག་དེ་སྦེ་འདུག་ཟེར་བ་ཅིན། ད་ཨ་ནི་འབདཝ་ང་དཔེ་ཆ་གི་ཚིག་འཕྲོ་དེ་འགྱོ་འདི་ད་ཡང་ཨིན་པས་ཨིན་པས། ད་ཨ་ནི་འབདཝ་ད་ལུ་ཏེ་མི་དབང་འབྲུག་རྒྱལ་གཉིས་པ་མཆོག་ལས་བུམ་ཐང་ཉི་མ་ལུང་གི་གྲྭ་ཚང་གི་བླ་མར་བསྐོས། ཁོང་ལུ་ཆོས་ཀྱི་བྱིན་རླབས་ཅན་ཅིག་ཡོད་ཟེར། ཨ་ནི་དགེ་བཤེས་པདྨ་ཟེར་མི་འདི་ལུ་ཆོས་སྒོ་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས་ཅིག་ཡོད་པས་ཟེར། ད་ཨ་ནི་ཕྱི་ཁར་བཏོན་ཏེ་གི་སྦེ་ཏེ་མཇལ་ཁ་གནངམ་ད་ལུ་མི་འདི་ཚུ་མཇལ་ཁ་གནངམ་ད་ལུ་ཏེ་ནམ་མཁའ་ལས་མེ་ཏོག་གི་ཆར་བཟུམ་འབབ་པ་ཞིག་ཡོད་ཟེར་ལོ་རྒྱུས་དེ་སྦེ་གསན་ཡི་ཟེར་མས་གོ་ཡི། ད་ང་བཅས་ཀྱི་ཏེ་རྗེ་དགེ་འདུན་རིན་ཆེན་ཐོག་མར་ཏེ་ཕྱག་དཔེ་གསན་ས་ཡང་བུམ་ཐང་ལུ་བྱོན་ཏེ་གི་ཏེ་ཕྱག་དཔེ་གསན་ས་ཡང་དེ་ཨིན་ཅིང་ཟེར་མས་པ། ད་ཨ་ནི་དགེ་བཤེས་པདྨ་འབྲང་ལ་པདྨ་ཟེར་མི་འདི་ཨིན་མས་ལགས། ཉི་མ་ལུང་གི་བླམ་སྦེ་བཞུགས་མི་འདི། རྨ་སྲིད་བགྲེས་པ་ཨ་ཁུ་ཀྲོང་མི། ལོ་ན་གཞོན་དུས་རིག་གནས་སྟོན་མཁན་གྱི་སློབ་དཔོན་ཁོང་ཨིན་ཟེར། ད་ཨ་ཁུ་ཀྲོང་མི་འདི་ང་བཅས་ར་ཏེ་སྒང་སྟེང་སྤྲུལ་སྐུ་རིན་པོ་ཆེ་དང་ད་རེས་སྐྱབས་རྗེ་ཏེ་ཁྲི་རབས་70་པ་གི་སྦྱིན་བདག་ཨིན་རུང་ཏེ་ཧེ་མ་ཏེ་ད་བླམ་མང་ཆེ་བ་གི་སྦྱིན་བདག་སྦེ་ལྷག་པར་དུ་ཏེ་ང་བཅས་ཀྱིས་ཤེསཔ་ཅིག་ཁར་ཏེ་རུང་སྒང་སྟེང་སྤྲུལ་སྐུ་ཡང་མང་ཤོས་ཏེ་མར་ཨ་ཁུ་ཀྲོང་མི་འབད་སར་བཞུགས་མས་ལགས། ད་རེས་ང་བཅས་ཀྱི་ཁྲི་རབས་70་པ་ཡང་མར་བཞུགས་པས། ཏེ་ད་ཨ་ཁུ་ཀྲོང་མི་ཟེར་མ་ཚད་སྐུ་གཟུགས་སྦོམ་ཅིག་ཡོད་མ་ཚད་ཨ་ཁུ་ཀྲོང་མི་ར་ཟེར། ད་ད་རེས་མར་གསར་བརྗེ་བ་ཛ་གི་ཟངས་མདོག་དཔལ་རི་བཞེངས་མི་འདི་ཨིན། ད་ཨ་ནི་སྦེ་ཏེ་འབད་དེ་གི་འབདཝ་ད་ལུ་དེ་ལས་ཏེ་ཨ་ནི་ག་ཅི་ལོ་ཨ་ཁུ་ཀྲོང་མི་ལོ་གཞོནམ་སྦེ་ཏེ་སྡོད་པའི་གི་སྐབས་ལུ་ཏེ་ད་རིག་གནས་སྟོན་མི་གི་སློབ་དཔོན་ཏེ་ཁོང་ཨིན་ཟེར་ཏེ་དེ་སྦེ་ཏེ་ད་ཨ་ཁུ་ཀྲོང་མི་གིས་དེ་སྦེ་ཞུ་དེས་ཟེར་མས་ལགས། ཨ་ཁུ་ཀྲོང་མི་ནས་བརྗོད་གསལ་ཉིན་གཅིག་སློབ་དཔོན་གྱིས་བོད་ཀྱི་བླ་ཆེན་ཞིག་གི་ལུང་བསྟན་ལ་སྤ་གྲོ་སྟག་ཚང་དུ་གུ་རུའི་སྐུ་འདྲ་མཐོ་ཚད་མ་ཞལ་ལྷོར་གཟིགས་པ་ཞིག་བཞེངས་ཐུབ་ན་ཆོས་རྒྱལ་ཆེན་པོའི་སྲས་པོ་འཇིགས་མེད་རྡོ་རྗེ་དབང་ཕྱུག་དེས་རྒྱ་བོད་གཉིས་དབང་དུ་བསྡུ་བ་ཞིག་ཡོང་གསུངས་པ་ཡོད་པས་ཟེར། ད་ཨ་ཁུ་ཀྲོང་མི་གིས་ད་ལོ་རྒྱུས་ཅིག་ཏེ་ཨ་ནི་སྦེ་ཏེ་ཞུ་འབདཝ་ད་ལུ་ཏེ་སྐྱབས་རྗེ་ལུ་ཞུ་ཞུཝ་མས། ཨ་ཁུ་ཀྲོང་མི་གིས་ཧེ་མ་ད་ཨ་ནི་བླམ་ཏེ་ཉི་མ་ལུང་གི་བླམ་མཛད་མི་ཏེ་དགེ་བཤེས་པདྨ་གིས་དེ་ལས་ཨ་ཁུ་ཀྲོང་མི་ལུ་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཨ་ནི་སློབ་དཔོན་འདི་གིས་བོད་ཀྱི་བླམ་སྦོམ་ཅིག་གི་ལུང་བསྟན་ཡོད་ཟེར། སྤ་གྲོ་སྟག་ཚང་ལུ་གུ་རུ་སྐུ་འདྲ་མཐོ་ཚད་མ་དེ་ཞལ་མར་ཁ་ལྷོ་ཁ་ཐུག་གཟིགས་མི་ཅིག་བཞེངས་ཚུགས་པ་ཅིན་ཏེ་ཆོས་རྒྱལ་ཆེན་པོ་གི་སྲས་ཟེར་མི་དབང་འབྲུག་རྒྱལ་གཉིས་པ་གི་སྲས་ཏེ་འཇིགས་མེད་རྡོ་རྗེ་དབང་ཕྱུག་འདི་བ་སྲས་སྦེ་བཞུགས་པའི་སྐབས་མས་པ། ཏེ་འཇིགས་མེད་རྡོ་རྗེ་དབང་ཕྱུག་འདི་གིས་དེ་ལས་རྒྱ་བོད་གཉིས་དབང་དུ་བསྡུ་བ་ཅིག་ཏེ་ཨ་ནི་སྦེ་ཡོད་ཟེར་ལུང་བསྟན་ཨ་ནི་སྦེ་གསུངས་ཏེ་ཡོད་ཟེར། དེ་འབད་ནི་འདི་གིས་ཁྱོད་ཀྱིས་དེ་ལས་ཏེ་ད་འབྲུག་རྒྱལ་གསུམ་པ་ལུ་སྙན་འབུལ་ཞུ་ཐུབ་པ་གྱིས་ཤིག་གསུངས་པ་ལྟར་ཟེར། འབྲུག་རྒྱལ་གཉིས་པ་ལུ་ཨིན་མས། འབྲུག་རྒྱལ་གཉིས་པ་ལུ་ཏེ་སྙན་འབུལ་ཞུ་ཚུགས་པས་འབད་ཟེར། ཏེ་ཨ་ཁུ་ཀྲོང་མི་ལུ་བཀའ་གནང་གནངམ་མས་ལགས། ཨ་ནི་སློབ་དཔོན་འདི་གིས་དགེ་བཤེས་པདྨ་གིས། དེ་ལས་ད་ཨ་ནི་ཏེ་ཨ་ཁུ་ཀྲོང་མི་གིས་ཏེ་ནམ་ཅིག་གི་ཚེ་དེ་ལས་ཏེ་གོ་སྐབས་ཐོབ་ད་ལུ་ཏེ་ད་ཨ་ནི་ཡར་དཔོན་ལུ་ཞུ་ཞུ་ནི་མས། སྙན་འབུལ་ཞུ་ཐུབ་པ་གྱིས་ཤིག་ཅེས་གསུངས་པ་ལྟར་རེ་ཞིག་གི་ཚེ་གོ་སྐབས་ཐོབ་པ་ན་ཟེར། ད་ཨ་ནི་གོ་སྐབས་ཐོབ་ད་ལུ་ད་ཨ་ནི་སློབ་དཔོན་གྱིས་གསུངས་མི་འདི་དེ་ལས་ཏེ་སེམས་ཁར་བཞག་སྟེ་གི་སྦེ་ཏེ་ཞུ་ཞུཝ་ཨིན་པས། ད་ཨ་ནི་སྦེ་ཞུ་ད་ལུ་ཏེ་ཆོས་རྒྱལ་ཆེན་པོའི་ཐུགས་དགོངས་འཁྲུལ་པའི་ཚུལ་གྱིས་སྤྲང་རྒན་དེ་དབྱུག་པ་ཞིག་དགོས་པ་འདྲ་མིན་ནམ་གསུངས་ཟེར། ཏེ་ད་ང་ལྟ་བ་ཅིན་འབྲུག་རྒྱལ་གཉིས་པ་ར་འོང་ནི་མས། དེ་ལས་ད་ཨ་ནི་ཨ་ཁུ་ཀྲོང་མི་གིས་ཡང་ངེའི་སློབ་དཔོན་དགེ་བཤེས་པདྨ་གིས་ཨ་ནི་སྦེ་གསུངས་དེས་ལགས། ཏེ་ད་གུ་རུ་རིན་པོ་ཆེ་སྤ་རོ་སྟག་ཚང་ལུ་ཏེ་གུ་རུ་རིན་པོ་ཆེ་མཐོ་ཚད་ཏེ་ཞལ་ལྷོ་ལུ་སྒོར་མི་ཅིག་བཞེངས་ཚུགས་པ་ཅིན་ཏེ་ནཱ་གི་སྲས་འདི་ཏེ་མ་འོངས་པ་ནང་ལུ་རྒྱ་བོད་གཉིས་དབང་དུ་བསྡུ་མི་ཅིག་འོང་ཟེར། ད་ཨ་ནི་སྦེ་གསུངས་དེས་ཟེརཝ་ད་ལུ་ཏེ་མེན་ན་གསུངམ་ད་ལུ་ཏེ་ཆོས་རྒྱལ་ཆེན་པོས་དེ་ལྟར་གསུངས་པ་ལ་འགྱོད་པ་ཡོད་དེ་ཟེར། ད་ཨ་ནི་ཏེ་རྒྱལཔོ་དགོངསམ་ཁྲེལ་ཏེ་གི་སྦེ་དེ་ལས་ཝའི་ཁོ་ཨ་ནི་དྲག་གི་འདི་ ཏེ་ཐག་ཅིག་དགོཔ་མེན་པ་ཤིག་ཟེར་ད་ཨ་ནི་ཅིག་གསུངས་གསུངསམ་ཨིན་ཟེར་མས། ཏེ་དེ་སྦེ་གསུང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ལས་ཏེ་ང་བཅས་ར་དེ་སྦེ་གསུང་དགོ་མི་རྒྱུ་མཚན་འདི་ཏེ་ད་དགོས་པ་ཡོད་དེ་གསུངས། དེ་མིན་པ་ཆོས་པ་ཚོས་སྐུ་རིམ་ལ་བསྙད་བཏགས་ནས་ཕྱག་བཞེས་འདྲ་མིན་བྱས་སྲིད་པས་ཟེར། ང་བཅས་ར་ཆོསཔ་འདི་ཚུ་གིས་ཏེ་ད་ཕར་སྐུ་རིམ་ཅིག་གུ་ཁག་བཀལ་ཏེ་གི་སྦེ་སྨོ། ཏེ་ཕྱག་བཞེས་འདྲཝ་མ་འདྲཝ་ཏེ་ལེ་ཤ་ཅིག་ད་ཨ་ནི་སྦེ་བརྩམས་ཡི་མས་ཟེར་མས་པ་ལགས། ད་ཨ་ནི་སྦེ་འབད་འབད་འབད་ད་ང་བལྟ་བ་ཅིན་ད་རེས་ཀྱི་མཚམས་འདི་ཏེ་ད་འདི་གུ་བཞག་དགོཔ་ཐོན་ནི་སྨོ་ཤིག་ལགས། ད་ནཱ་ལས་མར་དུས་ཚོད་ཀྱིས་ཨ་ཙི་ཅིག་འདང་མ་ཚུགས་མི་སྐྱོན་ཅིག་ཡར་སོ་ནུག། ལགས་སོ།